པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཞབས་སེན་ཕུལ། ཞབས་སེན་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། སྤྱི་ཚོགས་ལྷན་བཞུགས་ཀྱིས་ཏེ་ད་རེས་གཞུང་གི་སློབ་གྲྭ་ཚུ་ནང་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་གྲོས་འདེབས་12་ཆ་འཇོག་གནང་ཡོདཔ་ཨིན། གྲོས་འདེབས་10་འདི་རྒྱལ་གཞུང་རྩིས་ཞིབ་དབང་འཛིན་ལས་ཨིནམ་ད་གཞན་མི་གཉིས་འདི་དམངས་རྩིས་ཚོགས་ཆུང་གིས་ཕུལ་ཡོདཔ་ཨིན་མས། ཏེ་གྲོས་འདེབས་ཚུ་ཡང་ཆབ་གསང་ཉམས་བཅོས་འབད་ནི་དང་ཆུ་གི་མཐུན་རྐྱེན་ཡར་དྲག་གཏང་ནི་དེ་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་གྲལ་བཙུགས་འབད་དགོཔ་ཡོད་མི་ཚུ་ཨིན་མས། ད་རུང་སྤྱི་ཚོགས་ལྷན་བཞུགས་ཀྱིས་གྲོས་འདེབས་ཚུ་ག་དེ་སྦེ་ར་བསྟར་སྤྱོད་འབད་དོ་ཡོདཔ་ཨིན་ན་གི་ཐད་ཁར་ལྟ་རྟོག་འབད་ནི་གི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་ནི་སྦེ་ཞལ་འཆམ་བྱུང་ནུག། ཚོགས་ཆུང་དེ་གིས་གྲོས་འདེབས་བསྟར་སྤྱོད་ཀྱི་གྲུབ་འབྲས་སྙན་ཞུ་དེ་གནམ་དགུན་གྱི་ཚོགས་ཐེངས་ནང་ལུ་གསལ་ཞུ་ཕུལ་དགོ་ནི་ཨིན་མས། ཆུའི་ལས་ཁུངས་ནུས་ཤུགས་ལྷན་ཁག་འོག་ལུ་ཨིན་མས། དེ་ལས་འདི་གི་ད་ཆུ་གི་ད་གཞི་རྟེན་མཁོ་ཆས་ཚུ་བཟོ་སྐྲུན་འབད་ནི་འདི་ད་ཞབས་ཏོག་ལྷན་ཁག་ལུ་ཨིན་མས། དེ་ལས་ད་ལྟོ་ཁག་ཆེཝ་འདི་ཤེས་རིག་ལྷན་ཁག་ལུ་ཨིནམ་ལས་བརྟེན་ཏེ་འདི་ནང་ལུ་གསོ་བ་ལྷན་ཁག་འབྲེལ་གཏོགས་གནང་པ་ཅིན་འདི་ཡང་ད་ལེགས་ཤོམ་འོང་ནི་མས་ཟེར་ཞུ་ནི། ད་ཨ་ནི་ཚོགས་ཆུང་ཅིག་ལྷན་ཁག་ཚུ་བཞི་གི་ཚོགས་ཆུང་ཅིག་བཟོ་སྦེ་དེ་ལས་ད་རིས་ནཱ་གྲོས་འདེབས་ནང་ཕུལ་མི་ཚུ་ནཱ་ཨ་ནི་ཚུ་ནཱ་བུ་ཁ་ཐུག་ལས་བསྟར་སྤྱོད་ཅིག་ལེགས་ཤོམ་སྦེ་མཛད། དེ་ལས་ཐབས་བྱུས་ཚུ་མ་དངུལ་གྱི་ཐབས་བྱུས་འབད་དེ་འབད་རུང་གཞི་རྟེན་མཁོ་ཆས་ནང་འབད་དེ་འབད་རུང་སློབ་གྲྭ་ག་དེམ་ཅིག་འདུག་ཆུ་གི་དཀའ་ངལ་འདུག་ག་ཆབ་གསང་གི་དཀའ་ངལ་འདུག་ག་འདི་ཚུ་ག་ར་ནཱ་བུ་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་བཅས་ནཱ་དམངས་གཙོ་ཚོགས་ཆུང་ལུ་ཕུལ་ནི་ཡོདཔ་ཅིག་སྦེ་ད་གྲོས་ཏེ་ཨ་ནི་སྦེ་ཆེ་གེ་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གིས་ཁ་ཙ་གསོ་བའི་གི་ལམ་ལུགས་ཀྱི་བསྐྱར་ཞིབ་སྙན་ཞུ་འདི་ཆ་འཇོག་གནང་ཡོདཔ་ཨིན། སྙན་ཞུ་འདི་ནང་ལུ་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་དེ་ཡོདཔ་ད་ད་ལས་ཕར་སྙན་ཞུ་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། དཔལ་འབྱོར་ལས་དོན་ཚོགས་ཆུང་གི་བསྐྱར་ཞིབ་སྙན་ཞུ་འདི་ནང་མི་སྟོབས་འཛིན་སྐྱོང་དང་གསོ་བའི་སྲིད་བྱུས་དང་མ་དངུལ་དེ་ལས་འཕྲུལ་རིག་གི་གསོ་བའི་ཞབས་ཏོག་དང་མཁོ་སྒྲུབ་ལམ་ལུགས་ཚུ་ལུ་གཙོ་རིམ་བཟུང་སྟེ་གྲོས་འདེབས་ཚུ་ཕུལ་ནུག། ཏེ་གྲོས་འདེབས་གཙོ་བོ་ར་མི་སྟོབས་ཀྱི་ཐད་ཁར་བཀོད་དེ་ཡོདཔ་ད་ཚོགས་ཆུང་འདི་གིས་དྲུང་འཚོ་དང་གཞན་མི་མཁས་རིག་པ་ཚུ་ལུ་ད་རེས་ཡོད་པའི་ལཱ་གཡོག་གི་དགག་ཆ་ཚུ་བསྐྱར་ཞིབ་འབད་དགོ་པའི་གྲོས་འཆར་བཀོད་དེ་འདུག། དེ་ཡང་ཚོགས་ཆུང་གིས་ཞུ་མི་ནང་ལཱ་གཡོག་གི་དགག་ཆ་ཚུ་ལས་བརྟེན་ཧེ་མའི་ལོ་ཚུ་ནང་ལས་གསོ་བའི་མཐོ་རིམ་ཤེས་ཚད་སྦྱང་མི་ཚུ་རྒྱལ་ས་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་གཙུག་ལག་གཞི་རིམ་སློབ་སྦྱོང་ནང་འཛུལ་ཞུགས་འབད་མི་དེ་མར་ཕབ་སོང་སྟེ་འདུག་ཟེར་ཨིན་མས། ད་རུང་ཚོགས་ཆུང་འདི་གིས་འབད་བ་ཅིན་དམིགས་བསལ་གྱིས་ར་ཁག་ཆེ་བའི་གསོ་བའི་ལས་བྱེདཔ་ཚུ་ལུ་དངུལ་ཕོགས་དང་གོ་སྐབས་ཚུ་དོ་འགྲན་ཅན་ཅིག་སྦེ་བཟོ་དགོཔ་འདུག་ཟེར་ཨིན་མས། ད་ཁོང་ནཱ་མེ་ཌི་ཀལ་སི་པེ་ཤ་ལིསཊ་མཁས་མཆོག་ཀི་རི་ཊི་ཀལ་ཡོད་མི་འདི་ཚུ་རྒྱལ་ཁབ་ནང་ལུ་བཞག་དགོ་པས་ཟེརཝ་ད་ལུ་ཏེ་འདི་ཚུ་ཏེ་ཨིན་སེན་ཊིབ་ཀྱི་ཁ་ཐུག་ལས་སྦེ་ར་བཞག་དགོཔ་ཅིག་འདུག་ཟེར་ང་བཅས་ཀྱིས་ལོ་རྒྱུས་མ་འཐེན་པ་ཅིན་འདི་ ཏེ་ཁྲིམས་ཅིག་ར་དམ་དམ་འབད་དེ་གིས་སྦེ་ཏེ་ཁོང་པ་ས་ར་མེདཔ་བཟོ་སྟེ་གིས་སྦེ་ཏེ་བཞག་དགོཔ་གི་གནས་སྟངས་བཟུམ་ཅིག་སྦེ་མཐོངམ་མས། འདི་མ་ད་པུ་ལས་ར་སྟབས་ཡང་མི་བདེ། ཨ་ནི་འབདཝ་ད་ལུ་འདི་ཨ་ཙི་ཅིག་ཏེ་གུ་ཡངས་ཏོག་ཏོ་སྦེ་ཏེ་ཤུལ་ལས་དངུལ་ཕོགས་ལྷན་ཚོགས་འོང་སྟེ་གིས་འབད་རུང་ཏེ་ཨིན་ཅི་མིན་ཅི་ང་བཅས་ཀྱི་ཚོགས་ཁང་གི་ཁ་ཐུག་ལས་ཏེ་གཙོ་རིམ་ཅན་ཅིག་སྦེ་ཏེ་བརྩི་མཐོང་བསྐྱེད་ནི་གི་ཕྱིར་དུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། མ་གཞི་ཚོགས་ཁང་གིས་གྲོས་འདེབས་དེ་ཚུ་ཆ་འཇོག་གནང་ཡོད་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་གྲོས་འདེབས་དེ་ཚུ་གིས་གསོ་བའི་ཁྱད་རིག་པ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ག་དེ་སྦེ་ཕན་ཐོགས་འོང་ག་ཟེར་ཨིན་མས། ད་མང་ཤོས་ཅིག་ཨེ་ཊི་རི་ཤཱན་རེཊ་འདི་ང་བཅས་ར་གི་ལས་སྡེ་ཁག་སོ་སོ་ནང་གཟིགསཔ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་ང་བཅས་གསོ་བའི་ནང་ལས་འོངམ་མས། དེ་ལས་ཤེས་རིག་ནང་ལས་འོངམ་མས། འདི་གཉིས་ལུ་ང་བཅས་ཀྱི་མེད་པའི་གི་ནང་ལས་དུམ་གྲ་ཅིག་ཡོད་མི་འདི་མ་ཕུལ་ག་ཟེར་བ་ཅིན་ཕུལ་ཟེར་ཞུ་ནི་སྦེ་ཨིན། དེ་འབད་ཚུན་ཚོད་ར་ཏེ་ད་རང་སོ་གི་ཁེ་དབང་ཨིན་པས། ཏེ་རུང་དགོངསམ་ཞུ་སྟེ་འགྱོ་བའི་སྒང་ལས་ཏེ་འདི་དེ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ། ད་ད་རུང་ནཱ་ལུ་ད་རུང་ང་བཅས་ཀྱིས་ནཱ་ལུ་ཐེབས་ཕུལ་དགོ་པས་ཟེརཝ་ད་ལུ་ཐུགས་བསམ་ཅིག་ག་དེ་སྦེ་བཞེས་ག་ཟེར། ད་རུང་འཐུས་མི་དེ་གིས་གསོ་བའི་ཞབས་ཏོག་ལ་ལུ་ཅིག་སྒེར་སྡེ་ལུ་བྱིན་དགོ་པའི་གྲོས་འདེབས་ཕུལ་མི་དང་བསྟུན་ཚོགས་ཆུང་གིས་ཡང་ཆ་འཇོག་གནང་ཡོདཔ་ཨིན། ད་ཨ་ནི་འདི་ཚུ་ཏེ་ང་བཅས་ར་སྒེར་སྡེ་ལུ་སྤྲོད་དཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ད་ང་བཅས་ར་བཅོ་ཁ་འདི་རྒྱལ་ཁབ་ནང་ར་རྐྱབ་ད་ལུ་འདི་དང་བསྟུན་པའི་གི་ང་བཅས་ར་གི་འགན་འཁྲི་འདི་ནང་ལུ་ཡོད་ཟེར་ཞུ་ནི་སྦེ། ཏེ་ང་བཅས་ར་གི་ནང་ལུ་ཨ་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དང་པ་ཅིག་ང་བཅས་ར་སྲོག་སྐྱོབ་འདི་ལུ་ཐོ་རྐྱབ་དགོཔ་མིན་འདུག། གསུམ་པ་ཟེརཝ་ད་ལུ་ང་བཅས་ར་གི་ནང་ལུ་ཏེ་སྨན་གཡོགམ་དང་འདི་ནང་ལུ་མཁས་མཆོག་འདི་ཚུ་ལས་ཁོང་ལུ་གཡོག་གི་གོ་སྐབས་འོང་ནི་མས་ཟེར། ཏེ་ཚོགས་ཁང་གིས་ཁྱད་ལྡན་གྱི་འཐུས་མི་གིས་ཕུལ་མི་གྲོས་འདེབས་དང་སྦྲགས་ཏེ་དཔལ་འབྱོར་ལས་དོན་ཚོགས་ཆུང་གིས་ཕུལ་མི་གྲོས་འདེབས་བདུན་ག་ར་ཆ་འཇོག་གནང་ཡོདཔ་ཨིན་མས། དེ་ཡང་ཚོགས་ཁང་ནང་འཐུས་མི་23བཞུགས་ས་ལས་འཐུས་མི་22ཀྱིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ནང་ལུ་གྲོང་ཡུལ་སྨན་པ་ཚུ་གིས་གཞི་རྟེན་གསོ་བའི་གི་ཞབས་ཏོག་བྱིན་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སྲིང་ཆུ་ལ་ལུ་སྦེ་འགོ་འདྲེན་འཐབ་མི་གི་ཉིནམ་12ཀྱི་སྦྱོང་བརྡར་གྱི་ལས་རིམ་ནང་ལུ་སྦྱོང་བརྡར་འབད་མི་ཚུ་གིས་དེ་བཟུམ་གྱི་ལྕོགས་གྲུབ་གོང་འཕེལ་འདི་ཞབས་ཏོག་ཚུ་དུས་ཚོད་ཁར་ལུ་བྱིན་ནི་ནང་ལུ་ཁག་ཆེ་ཟེར་བཤད་ཅི། ཆ་ཞུཝ་ད་ལུ་ད་ནི་མ་འདྲཝ་ཅིག་ར་ཡོད། འབྲས་བུ་མ་འདྲཝ་ཅིག་ར་བྱུང་མས། ཆུ་ཁ་རྫོང་ཁག་གི་རྒེད་འོག་11ག་རའི་ནང་ལས་གསོ་བའི་ལས་བྱེདཔ་60མ་ལངམ་ཅིག་གིས་དབང་པོ་སྐྱོན་ཅན་དང་ཟས་བཅུད་ཨ་ལུའི་འཕྲོད་བསྟེན་དང་གློ་བུར་སྨན་བཅོས་ཚུ་གི་དབྱེ་ཁག་ནང་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་ཁོང་སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་བཟུམ་ལས་བརྟེན་གསོ་བའི་ཞབས་ཏོག་ཡར་དྲག་བཏང་སྟེ་སྨན་བཅོས་ཚུ་ཡང་དུས་ཚོད་ཁར་འབད་དེ་གྲོགས་རམ་འབད་ཚུགས་པའི་ཁེ་ཕན་འདུག་ཟེར་བཤད་ཅི། ད་མི་དང་སྐྱོན་མཉམ་གཅིག་ཟེར་སླབ་སྟེ་སླབ་སྲོལ་ཡོད་དོ་གི་འདྲ་བས་ལགས། ཏེ་སྟབས་མ་བདེཝ་རུང་བྱུངམ་ད་དེ་འཕྲོ་ལས་ར་ད་སྨན་ཁང་ཐག་རིང་ས་ཨིན་པ་ཅིན་ད་སྨན་ཁང་ནང་ལས་ཕར་གྱི་སྨན་གཡོགམ་དང་ཏེ་བྲ་དར་སིས་ཊར་འདི་ཚུ་མ་ལྷོད་པའི་གི་ཧེ་མ་ཏེ་ང་བཅས་ཀྱིས་ཁོང་གི་ཚེ་སྲོག་ལུ་བར་ཆད་འབྱུང་མ་བཅུག་པར་སྨན་བཅོས་འབད་དགོ་པའི་སྐོར་ལས་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ལྷབ་ཅི་ལགས། རང་ལུ་ཡོད་ཧེ་མ་ལས་ཡོན་ཏན་ཐོབ་སྟེ་ཡོད་པའི་ཁར་ལུ་ལོག་ཤུལ་མ་ཡང་ཏེ་ནཱ་ལས་ཕར་ཨ་ནི་བཟུམ་གྱི་སྦྱོང་བརྡར་གནང་པ་ཅིན་ཏེ་མི་ཚེ་ལུ་གནམ་མེད་ས་མེད་ཏེ་ག་ར་ལུ་ཁེ་ཕན་འབྱུང་ནི་ཨིན་པས། ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་ལས་ཡོན་ཏན་འདི་ཚུ་བྱུང་བའི་གི་མཐའ་མ་ལུ་ཏེ་ཡོན་ཏན་འདི་ང་བཅས་ར་ཁོག་པར་བཙུགས་སྦེ་དེ་སྦེ་བཞག་ནི་མེན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་ལས་ལོག་སྟེ་སྦེ་གྲོང་གསེབ་ནང་འགྱོ། ང་བཅས་ཀྱི་ཡོན་ཏན་འདི་ཚུ་སྤྱོད་དགོ་ལགས། ང་བཅས་ཀྱི་མི་སེར་དང་གཞུང་གི་བར་ན་གི་ཟམ་བཟུམ་ཅིག་ཨིན་ལགས། གསོ་བའི་བར་ན་གི་ཟམ་བཟུམ་ཅིག་ཨིན། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཡོན་ཏན་འདི་ང་བཅས་ཀྱི་གཡུས་ཁར་འགྱོ་ཞིནམ་ལས་ཏེ་ད་ང་བཅས་ཀྱི་ཡོན་ཏན་འདི་སྤྱོད། ཏེ་མི་སེར་ལུ་གོ་བ་བརྡ་སྤྲོད་འདི་ཚུ་སྤེལ། གཡུས་ཁ་ལུ་འགྱོ་སྦེ་ལགས། ང་བཅས་ཀྱིས་ད་ལེགས་ཤོམ་སྦེ་གོ་བ་བརྡ་སྤྲོད་འདི་ཚུ་ཨེ་ཝེར་ནེསི་ལགས་ལེགས་ཤོམ་སྦེ་བྱིན་ཚུགས་པས་ལགས། དཔེར་ན་འབད་བ་ཅིན་ལགས་ད་པྲེག་ནེནཊ་ཝུ་མེན་འདི་ཚུ་ལགས་པྲེག་ནེནཊ་བུམོ་འདི་ཚུ་ལུ་ལགས་ད་སྨན་འདི་ཚུ་ག་དེ་སྦེ་དུས་ཚོད་ཁར་བྱིན་དགོཔ་ཨིན་ན། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་མི་སྡེ་ནང་གསོ་བའི་ལས་བྱེདཔ་ཚུ་ཕན་ཐོགས་ཅན་ཅིག་འབདཝ་ལས་དེ་བཟུམ་མའི་སྦྱོང་བརྡར་ལས་བརྟེན་མི་སྡེ་དང་གསོ་བའི་ལམ་ལུགས་གཉིས་ཀྱི་བར་ན་འབྲེལ་མཐུད་སྦོམ་སྦེ་ར་འབད་ཚུགསཔ་ཨིན་ཟེར་བཤད་ཅི། ལྕོགས་གྲུབ་དང་ཏེ་ཨ་ནི་ཡར་རྒྱས་གཏང་དགོ་པ་ཅིན་འདི་ཏེ་ང་བཅས་ཀྱིས་ཁྲིག་ཁྲི་ཁྲིག་ཁྲི་ར་དཔེ་འབད་བ་ཅིན་འདི་ལོ་2གྱི་རྒྱབ་ཁ་ལས་ཚར་རེ་ཡང་ཅིན་ལོ་3གྱི་རྒྱབ་ཁ་ཚར་རེ་ཏེ་ཁོང་ལུ་ཨ་ནི་སྦྱོང་བརྡར་འདི་ཕུལ་དགོཔ་ཁག་ཆེ་ཟེར་ཞུ་ནི་ལགས། སྦྱོང་བརྡར་འདི་ཡང་ཏེ་ང་བཅས་ཀྱིས་ད་ལྟོ་གི་སྦྱོང་བརྡར་ཕུལ་དོ་བཟུམ་སྦེ་རྒས་ཤིང་རྒསཔ་འདི་ཕུལ་མི་ཚུགས། འདི་ཨིན་ཏེ་འབད་ས་ཅིག་རུང་ཏེ་ང་བཅས་ཀྱིས་ཁོང་ལུ་ཏེ་ཁ་སྐོང་གི་སྦྱོང་བརྡར་ལགས་རི་ཕྲེ་ཤར་ཀོརསི་ཟེར་སླབ་མི་ཨ་ནི་ཁ་སྐོང་གི་སྦྱོང་བརྡར། ཏེ་སྦྱོང་བརྡར་ལས་རིམ་དེ་ཡང་འཛམ་གླིང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ད་དེ་གིས་མི་སྡེ་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ཡོན་ཏན་དང་རིག་རྩལ་དེ་ལས་བློ་སྤོབས་ཡར་དྲག་གཏང་ནི་ནང་དམིགས་གཏད་བསྐྱེདཔ་ཨིན་མས། ད་རུང་ཁོང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་མི་སྡེའི་གསོ་བའི་ལས་བྱེདཔ་ཚུ་གིས་སྦྱོང་བརྡར་ལས་རིམ་ནང་མ་རྩ་གཞི་བཙུགས་འབད་མི་དེ་གིས་དུས་ཚོད་ཁར་སྤུས་ཚད་ཅན་དང་ཉེན་སྲུང་ལྡན་པའི་ཞབས་ཏོག་ཚུ་བྱིན་ནི་ནང་ལྷན་ཐབས་སྦོམ་སྦེ་ར་འབད་འོང་ཟེར་ཨིན་མས། ཏེ་ཁོང་མི་སྡེའི་གསོ་བའི་ལས་བྱེདཔ་ཚུ་གི་དོན་ལས་སྦྱོང་བརྡར་ག་དེ་མང་མང་ཐོབ་མི་དེ་གིས་མིའི་ཚེ་སྲོག་ལུ་རྐྱེན་འབྱུང་ནི་ལས་བཀག་ཐབས་འབད་ནི་ནང་གྲ་སྒྲིག་ལེགས་ཤོམ་སྦེ་ར་ཚུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་སྟེ་སྦེ་ཏེ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་སྦེ་འདུག། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་11པའི་གི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་ལེན་གནང་ནི། གོ་གནས་གསརཔ་བསྐོ་ནི་དང་རིག་གནས་ཟེར་ལྷབ་ནི། རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལས་འབད་བསྟུན་གྲོས་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སོ་ནམ་ཞིང་ལཱ་ཏེ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་བརྡབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་11པའི་གི་ཚེས་8ཆད་དེ་སྦེ་ཚེས་9གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། སྨན་སྦྱོར་ནི་དང་གོ་གནས་གསརཔ་བསྐོ་ནི། རིག་གནས་ཟེར་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི། དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་རོགས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་ཚུ་གཟིགས་གནང་ལགས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་སྐྱེལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌི་ཝར་ཨོ་ནར་མེ་ཇིཀ་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9Dཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9Aཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ 91793171539 དེ་ལས་སྨན་བྱིན་མི་དང་གཅིག་ཁར 0829262264 2 ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001་དང་7717257་དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་སློབ་དཔོན་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25་ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9་ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1་ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་Portfolio Investment Division གི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་023226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་Portfolio Investment Division གི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt ནང་ལུ་གཟིགས་གནང་ཟེར་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176000001་དང་77172757་དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11་ལས་ཉིན་གྲངས་18་ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19་ལས་ཉིན་གྲངས་11་གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9ཚུན་སྤུ་ན་ཁ་རྫོང་ཁག་ཏེ་སྦིས་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་BT སར་ཝར་དང་OSB poles and accessories དེ་ལས་BT rectifiers, aircon, ventilation, inverter, ACP DV དང་DCP DV དེ་ལས་BT compound lighting བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། BT སར་ཝར་དང་OSB poles and accessories བཀྲམ་སྤེལ་གྱི་རིན་བསྡུར་ཚུ་ཚེ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་BT rectifiers, aircon, ventilation, inverter, ACP DV དང་DCP DV བཀྲམ་སྤེལ་གྱི་རིན་བསྡུར་ཚུ་ཚེ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ། དེ་ལས་དེ་བཟུམ་སྦེ་ར་BT compound lighting བཀྲམ་སྤེལ་གྱི་རིན་བསྡུར་ཚུ་ཚེ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ལས་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁྱད་ཁོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁྱད་ཁོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་ དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་དང་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་ཏེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོཀ་ལགས་གཟེར་ནད་ཟེར་སི་ཊོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་འདི་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70་དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲན་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ནད་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་སྤེལ་སྤེལ་ཏེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་ར་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་དེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདའ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏགས་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ར་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་བཏངམ་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས་སོ། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་ ང་བཅས་ཀྱིས་ཚ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚ་འདི་བྱོག་ལ་ཚ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚ་ཟེར་སྨོ་ལགས། ཚ་འདི་མར་ཕབ་སོངམ་ད་ལུ་ཚ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚ་གི་ཚད་གཞི་འདི་འབདན་ཏེ་མར་ཕབ་ན་ཟེར། ལགས་སོ། ད་ཚ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནང་སྨོ་ལགས། ཚ་གི་ཚང་མ་སྦེ་ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་དབྱེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160་ལས་ཡར་བཏབ་མཐོ་ཤོས་འདི་160་ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་བཏབ་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་Portfolio Investment Division གི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt ནང་ལུ་གཟིགས་གནང་ཟེར་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901་དང་7717275་དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རིསཊ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཅ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་སློབ་དཔོན་ས་ལུང་ཆུ་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་BT server དང་OSB poles and accessories དེ་ལས་BT rectifiers, aircon, ventilation, inverter, ACP DV དང་DCP DV དེ་ལས་BT compound lighting བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། BT server དང་OSB poles and accessories བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་BT rectifiers, aircon, ventilation, inverter, ACP DV དང་DCP DV བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ། དེ་ལས་དེ་བཟུམ་སྦེ་ར་BT compound lighting བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་ རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། རྒྱལ་ཡོངས་ཚོགས་སྡེ་གིས་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་མི་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། འབྲུག་པའི་ཀྲི་ཀེཊ་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་རྒྱལ་སྤྱི་གི་གནས་ཚད་ཀྱི་ཀྲི་ཀེཊ་ཀྱི་བོ་ལིང་ནང་ལུ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ཚུད་ནུག། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གིས་ཁ་ཙ་གསོ་བའི་གི་ལམ་ལུགས་ཀྱི་བསྐྱར་ཞིབ་སྙན་ཞུ་འདི་ཆ་འཇོག་གནང་ཡོདཔ་ཨིན། སྙན་ཞུ་འདི་ནང་ལུ་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་དེ་ཡོདཔ་ད་ད་ལས་ཕར་སྙན་ཞུ་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། དཔལ་འབྱོར་ལས་དོན་ཚོགས་ཆུང་གི་བསྐྱར་ཞིབ་སྙན་ཞུ་དེའི་ནང་མི་སྟོབས་འཛིན་སྐྱོང་དང་གསོ་བའི་སྲིད་བྱུས་དང་མ་དངུལ་དེ་ལས་འཕྲུལ་རིག་གི་གསོ་བའི་ཞབས་ཏོག་དང་མཁོ་སྒྲུབ་ལམ་ལུགས་ཚུ་ལུ་གཙོ་རིམ་བཟུང་སྟེ་གྲོས་འདེབས་ཚུ་ཕུལ་ནུག། ཏེ་གྲོས་འདེབས་གཙོ་བོ་ར་མི་སྟོབས་ཀྱི་ཐད་ཁར་བཀོད་དེ་ཡོདཔ་ད་ཚོགས་ཆུང་དེ་གིས་དྲུང་འཚོ་དང་གཞན་མི་མཁས་རིག་པ་ཚུ་ལུ་ད་རེས་ཡོད་པའི་ལཱ་གཡོག་གི་དགག་ཆ་ཚུ་བསྐྱར་ཞིབ་འབད་དགོ་པའི་གྲོས་འཆར་བཀོད་དེ་འདུག། དེ་ཡང་ཚོགས་ཆུང་གིས་ཞུ་མི་ནང་ལཱ་གཡོག་གི་དགག་ཆ་ཚུ་ལས་བརྟེན་ཧེ་མའི་ལོ་ཚུ་ནང་ལས་གསོ་བའི་མཐོ་རིམ་ཤེས་ཚད་སྦྱང་མི་ཚུ་རྒྱལ་ས་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་གཙུག་ལག་གཞི་རིམ་སློབ་སྦྱོང་ནང་འཛུལ་ཞུགས་འབད་མི་དེ་མར་ཕབ་སོང་སྟེ་འདུག་ཟེར་ཨིན་མས། ད་རུང་ཚོགས་ཆུང་དེ་གིས་འབད་བ་ཅིན་དམིགས་བསལ་གྱིས་ར་ཁག་ཆེ་བའི་གསོ་བའི་ལས་བྱེདཔ་ཚུ་ལུ་དངུལ་ཕོགས་དང་གོ་སྐབས་ཚུ་དོ་འགྲན་ཅན་ཅིག་སྦེ་བཟོ་དགོཔ་འདུག་ཟེར་ཨིན་མས། ད་ཁོང་ནཱ་མེ་ཌི་ཀལ་སི་པེ་ཤ་ལིསཊ་མཁས་མཆོག་ཀི་རི་ཊི་ཀལ་ཡོད་མི་འདི་ཚུ་རྒྱལ་ཁབ་ནང་ལུ་བཞག་དགོ་པས་ཟེརཝ་ད་ལུ་ཏེ་འདི་ཚུ་ཏེ་ཨིན་སེན་ཊིབ་ཀྱི་ཁ་ཐུག་ལས་སྦེ་ར་བཞག་དགོཔ་ཅིག་འདུག་ཟེར་ང་བཅས་ཀྱིས་ལོ་རྒྱུས་མ་འཐེན་པ་ཅིན་འདི་ཏེ་ཁྲིམས་ཅིག་ར་དམ་དམ་འབད་དེ་གིས་སྦེ་ཏེ་ཁོང་པ་ས་ར་མེདཔ་བཟོ་སྟེ་གིས་སྦེ་ཏེ་བཞག་དགོཔ་གི་གནས་སྟངས་བཟུམ་ཅིག་སྦེ་མཐོང་མས། འདི་མ་ད་པུ་ལས་ར་སྟབས་ཡང་མི་བདེ། ཨ་ནི་འབདཝ་ད་ལུ་འདི་ཨ་ཙི་ཅིག་ཏེ་གུ་ཡངས་ཏོག་ཏོ་སྦེ་ཏེ་ཤུལ་ལས་དངུལ་ཕོགས་ལྷན་ཚོགས་འོང་སྟེ་གིས་འབད་རུང་ཏེ་ཨིན་ཅི་མིན་ཅི་ང་བཅས་ཀྱི་ཚོགས་ཁང་གི་ཁ་ཐུག་ལས་ཏེ་གཙོ་རིམ་ཅན་ཅིག་སྦེ་ཏེ་བརྩི་མཐོང་བསྐྱེད་ནི་གི་ཕྱིར་དུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། མ་གཞི་ཚོགས་ཁང་གིས་གྲོས་འདེབས་དེ་ཚུ་ཆ་འཇོག་གནང་ཡོད་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་གྲོས་འདེབས་དེ་ཚུ་གིས་གསོ་བའི་མཁས་རིག་པ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ག་དེ་སྦེ་ཕན་ཐོགས་འོང་ག་ཟེར་ཨིན་མས། ད་མང་ཤོས་ཅིག་ཨེ་ཊི་རི་ཤཱན་རེཊ་འདི་ང་བཅས་ར་གི་ལས་སྡེ་ཁག་སོ་སོ་ནང་གཟིགསཔ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་ང་བཅས་གསོ་བའི་ནང་ལས་འོང་མས། དེ་ལས་ཤེས་རིག་ནང་ལས་འོང་མས། འདི་གཉིས་ལུ་ང་བཅས་ཀྱིས་མེད་པའི་གི་ནང་ལས་དུམ་གྲ་ཅིག་ཡོད་མི་འདི་མ་ཕུལ་ག་ཟེར་བ་ཅིན་ཕུལ་ཟེར་ཞུ་ནི་སྦེ་ཨིན། དེ་འབད་ཚུན་ཚོད་ར་ཏེ་ད་རང་སོ་གི་ཁེ་དབང་ཨིན་པས། ཏེ་རུང་དགོངསམ་ཞུ་སྟེ་འགྱོ་བའི་སྒང་ལས་ཏེ་འདི་དེ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ། ད་ད་རུང་ནཱ་ལུ་ད་རུང་ང་བཅས་ཀྱིས་ནཱ་ལུ་ཐེབས་ཕུལ་དགོ་པས་ཟེརཝ་ད་ལུ་ཐུགས་བསམ་ཅིག་ག་དེ་སྦེ་བཞེས་ག་ཟེར། ད་རུང་འཐུས་མི་དེ་གིས་གསོ་བའི་ཞབས་ཏོག་ལ་ལུ་ཅིག་སྒེར་སྡེ་ལུ་བྱིན་དགོ་པའི་གྲོས་འདེབས་ཕུལ་མི་དང་བསྟུན་ཚོགས་ཆུང་གིས་ཡང་ཆ་འཇོག་གནང་ཡོདཔ་ཨིན། ད་ཨ་ནི་འདི་ཚུ་ཏེ་ང་བཅས་ར་སྒེར་སྡེ་ལུ་སྤྲོད་དཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ད་ང་བཅས་ར་བཅོ་ཁ་འདི་རྒྱལ་ཁབ་ནང་ར་རྐྱབ་ད་ལུ་འདི་དང་བསྟུན་པའི་གི་ང་བཅས་ར་གི་འགན་འཁྲི་འདི་ནང་ལུ་ཡོད་ཟེར་ཞུ་ནི་སྦེ། ཏེ་ང་བཅས་ར་གི་ནང་ལུ་ཨ་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དང་པ་ཅིག་ང་བཅས་ར་སྲོག་སྐྱོབ་འདི་ལུ་ཐོ་རྐྱབ་དགོཔ་མིན་འདུག། གསུམ་པ་ཟེརཝ་ད་ལུ་ང་བཅས་ར་གི་ནང་ལུ་ཏེ་སྨན་གཡོགམ་དང་འདི་ནང་ལུ་མཁས་མཆོག་འདི་ཚུ་ལས་ཁོང་ལུ་གཡོག་གི་གོ་སྐབས་འོང་ནི་མས་ཟེར། ཏེ་ཚོགས་ཁང་གིས་ཁྱད་ལྡན་གྱི་འཐུས་མི་གིས་ཕུལ་མི་གྲོས་འདེབས་དང་སྦྲགས་ཏེ་དཔལ་འབྱོར་ལས་དོན་ཚོགས་ཆུང་གིས་ཕུལ་མི་གྲོས་འདེབས་བདུན་ག་ར་ཆ་འཇོག་གནང་ཡོདཔ་ཨིན་མས། དེ་ཡང་ཚོགས་ཁང་ནང་འཐུས་མི་23བཞུགས་ས་ལས་འཐུས་མི་22ཀྱིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤྱི་ཚོགས་ལྷན་བཞུགས་ཀྱིས་ད་རེས་གཞུང་གིས་སློབ་གྲྭ་ཚུ་ནང་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་གྲོས་འདེབས་12ཆ་འཇོག་གནང་ཡོདཔ་ཨིན། གྲོས་འདེབས་10འདི་རྒྱལ་གཞུང་རྩིས་ཞིབ་དབང་འཛིན་ལས་ཨིནམ་ད་གཞན་མི་ཁག་གཉིས་འདི་དམངས་རྩིས་ཚོགས་ཆུང་གིས་ཕུལ་ཡོདཔ་ཨིན་མས། གྲོས་འདེབས་ཚུ་ཡང་ཆབ་གསང་ཉམས་བཅོས་འབད་ནི་དང་ཆུ་གི་མཐུན་རྐྱེན་ཡར་དྲག་གཏང་ནི་དེ་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་གྲལ་བཙུགས་འབད་དགོཔ་ཡོད་མི་ཚུ་ཨིན་མས། ད་རུང་སྤྱི་ཚོགས་ལྷན་བཞུགས་ཀྱི་གྲོས་འདེབས་ཚུ་ག་དེ་སྦེ་ར་བསྟར་སྤྱོད་འབད་དོ་ཡོདཔ་ཨིན་ན་གི་ཐད་ཁར་ལུ་ཏེ་ལྟ་རྟོག་འབད་ནི་གི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་ནི་སྦེ་ཞལ་འཆམ་བྱུང་ནུག། ཚོགས་ཆུང་འདི་གིས་གྲོས་འདེབས་བསྟར་སྤྱོད་ཀྱི་གྲུབ་འབྲས་སྙན་ཞུ་འདི་གནམ་དགུན་གྱི་ཚོགས་ཐེངས་ནང་ལུ་གསལ་ཞུ་ཕུལ་དགོ་ནི་ཨིན་མས། ཆུའི་ལས་ཁུངས་ནུས་ཤུགས་ལྷན་ཁག་འོག་ལུ་ཨིན་མས། དེ་ལས་འདི་གི་ད་ཆུ་གི་ད་གཞི་རྟེན་མཁོ་ཆས་ཚུ་བཟོ་སྐྲུན་འབད་ནི་འདི་ད་ཞབས་ཏོག་ལྷན་ཁག་ལུ་ཨིན་མས། དེ་ལས་ད་ལྟོ་ཁག་ཆེཝ་འདི་ཤེས་རིག་ལྷན་ཁག་ལུ་ཨིནམ་ལས་བརྟེན་ཏེ་འདི་ནང་ལུ་གསོ་བ་ལྷན་ཁག་འབྲེལ་གཏོགས་གནང་པ་ཅིན་འདི་ཡང་ད་ལེགས་ཤོམ་འོང་ནི་མས་ཟེར་ཞུ་ནི། ད་ཨ་ནི་ཚོགས་ཆུང་ཅིག་ལྷན་ཁག་ཚུ་བཞི་གི་ཚོགས་ཆུང་ཅིག་བཟོ་སྦེ་དེ་ལས་ད་རིས་ནཱ་གྲོས་འདེབས་ནང་ཕུལ་མི་ཚུ་ཨ་ནི་ཚུ་ནཱ་བུ་ཁ་ཐུག་ལས་བསྟར་སྤྱོད་ཅིག་ལེགས་ཤོམ་སྦེ་མཛད། དེ་ལས་ཐབས་བྱུས་ཚུ་མ་དངུལ་གྱི་ཐབས་བྱུས་འབད་དེ་འབད་རུང་གཞི་རྟེན་མཁོ་ཆས་ནང་འབད་དེ་འབད་རུང་སློབ་གྲྭ་ག་དེམ་ཅིག་འདུག་ཆུ་གི་དཀའ་ངལ་འདུག་ག་ཆབ་གསང་གི་དཀའ་ངལ་འདུག་ག་འདི་ཚུ་ག་ར་ནཱ་བུ་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་བཅས་ནཱ་དམངས་གཙོ་ཚོགས་ཆུང་ལུ་ཕུལ་ནི་ཡོདཔ་ཅིག་སྦེ་ད་གྲོས་ཏེ་ཨ་ནི་སྦེ་ཆེ་གེ་ཟེར་ཞུ་ནི་ལགས། ཆུ་ཁ་རྫོང་ཁག་ནང་གྲོང་ཡུལ་སྨན་པ་ཚུ་གིས་གཞི་རྟེན་གསོ་བའི་གི་ཞབས་ཏོག་བྱིན་ནི་དང་ལྷན་ཐབས་འབད་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སུན་ཆུ་ལ་ལུ་སྦེ་འགོ་འདྲེན་འཐབ་མི་ཉིནམ་12ཀྱི་སྦྱོང་བརྡར་ལས་རིམ་ནང་ལུ་སྦྱོང་བརྡར་འབད་མི་ཚུ་གིས་དེ་བཟུམ་གྱི་ལྕོགས་གྲུབ་གོང་འཕེལ་དེ་ཞབས་ཏོག་ཚུ་དུས་ཚོད་ཁར་ལུ་བྱིན་ནི་ནང་ལུ་ཁག་ཆེ་ཟེར་བཤད་ཅི། ཕྱག་ཞུཝ་ད་ལུ་ད་ནི་མ་འདྲཝ་ཅིག་ར་ཡོད། འབྲས་བུ་མ་འདྲཝ་ཅིག་ར་བྱུང་མས། ཆུ་ཁ་རྫོང་ཁག་གི་རྒེད་འོག་11ག་རའི་ནང་ལས་གསོ་བའི་ལས་བྱེདཔ་60མ་ལངམ་ཅིག་གིས་དབང་པོ་སྐྱོན་ཅན་དང་ཟས་བཅུད་ཨ་ལུའི་འཕྲོད་བསྟེན་དང་གློ་བུར་སྨན་བཅོས་ཚུ་གི་དབྱེ་ཁག་ནང་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་ཁོང་སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་བཟུམ་ལས་བརྟེན་གསོ་བའི་ཞབས་ཏོག་ཡར་དྲག་བཏང་སྟེ་སྨན་བཅོས་ཚུ་ཡང་དུས་ཚོད་ཁར་འབད་དེ་གྲོགས་རམ་འབད་ཚུགས་པའི་ཁེ་ཕན་འདུག་ཟེར་བཤད་ཅི། ད་མི་དང་སྐྱོན་མཉམ་གཅིག་ཟེར་སླབ་སྟེ་སླབ་སྲོལ་ཡོད་དོ་གི་འདྲ་བས་ལགས། ཏེ་སྟབས་མ་བདེཝ་རུ་བྱུངམ་ད་དེ་འཕྲོ་ལས་ར་ད་སྨན་ཁང་ཐག་རིང་ས་ཨིན་པ་ཅིན་ད་སྨན་ཁང་ནང་ལས་ཕར་གྱི་སྨན་གཡོགམ་དང་ཏེ་བྲ་དར་སིས་ཊར་འདི་ཚུ་མ་ལྷོད་པའི་གི་ཧེ་མ་ཏེ་ང་བཅས་ཀྱིས་ཁོང་གི་ཚེ་སྲོག་ལུ་བར་ཆད་འབྱུང་མ་བཅུག་པར་སྨན་བཅོས་འབད་དགོ་པའི་སྐོར་ལས་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ལྷབ་ཅི་ལགས། རང་ལུ་ཡོད་ཧེ་མ་ལས་ཡོན་ཏན་ཐོབ་སྟེ་ཡོད་པའི་ཁར་ལུ་ལོག་ཤུལ་མ་ཡང་ཏེ་ནཱ་ལས་ཕར་ཨ་ནི་བཟུམ་གྱི་སྦྱོང་བརྡར་གནང་པ་ཅིན་ཏེ་མི་ཚེ་ལུ་གནམ་མེད་ས་མེད་ཏེ་ག་ར་ལུ་ཁེ་ཕན་འབྱུང་ནི་ཨིན་པས། ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ནཱ་ལས་ཡོན་ཏན་འདི་ཚུ་བྱུང་བའི་གི་མཐའ་མ་ལུ་ཏེ་ཡོན་ཏན་འདི་ང་བཅས་ར་ཁོག་པར་བཙུགས་སྦེ་དེ་སྦེ་བཞག་ནི་མེན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ནཱ་ལས་ལོག་སྟེ་སྦེ་གྲོང་གསེབ་ནང་འགྱོ། ང་བཅས་ཀྱིས་ཡོན་ཏན་འདི་ཚུ་སྤྱོད་དགོ་ལགས། ང་བཅས་ཀྱིས་མི་སེར་དང་གཞུང་གི་བར་ན་གི་ཟམ་བཟུམ་ཅིག་ཨིན་ལགས། གསོ་བའི་བར་ན་གི་ཟམ་བཟུམ་ཅིག་ཨིན། ད་ཨ་ནི་སྦེ་འབདཝ་ད་ང་བཅས་ཀྱིས་ཡོན་ཏན་འདི་ང་བཅས་ཀྱིས་གཡུས་ཁར་འགྱོ་ཞིནམ་ལས་ཏེ་ད་ང་བཅས་ཀྱིས་ཡོན་ཏན་འདི་སྤྱོད། ཏེ་མི་སེར་ལུ་གོ་བ་བརྡ་སྤྲོད་འདི་ཚུ་སྤེལ། གཡུས་ཁ་ལུ་འགྱོ་སྦེ་ལགས། ང་བཅས་ཀྱིས་ད་ལེགས་ཤོམ་སྦེ་གོ་བ་བརྡ་སྤྲོད་འདི་ཚུ་ཨེ་ཝེར་ནེསི་ལགས། ལེགས་ཤོམ་སྦེ་བྱིན་ཚུགས་པས་ལགས། དཔེར་ན་འབད་བ་ཅིན་ལགས། ད་པྲེག་ནེནཊ་ཝུ་མེན་འདི་ཚུ་ལགས། པྲེག་ནེནཊ་བུམོ་འདི་ཚུ་ལུ་ལགས། ད་སྨན་འདི་ཚུ་ག་དེ་སྦེ་དུས་ཚོད་ཁར་བྱིན་དགོཔ་ཨིན་ན། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་མི་སྡེ་ནང་གསོ་བའི་ལས་བྱེདཔ་ཚུ་ཕན་ཐོགས་ཅན་ཅིག་འབདཝ་ལས་དེ་བཟུམ་མའི་སྦྱོང་བརྡར་ལས་བརྟེན་མི་སྡེ་དང་གསོ་བའི་ལམ་ལུགས་གཉིས་ཀྱི་བར་ན་འབྲེལ་མཐུད་སྦོམ་སྦེ་ར་འབད་ཚུགསཔ་ཨིན་ཟེར་བཤད་ཅི། ལྕོགས་གྲུབ་དང་ཏེ་ཨ་ནི་ཡར་རྒྱས་གཏང་དགོ་པ་ཅིན་འདི་ཏེ་ང་བཅས་ཀྱིས་ཁྲེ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 ་ར་དཔེ་འབད་བ་ཅིན་འདི་ལོ་གཉིས་ཀྱི་རྒྱབ་ཁ་ལས་ཚར་རེ་ཡང་ཅིན་ལོ་གསུམ་གྱི་རྒྱབ་ཁ་ཚར་རེ་ཏེ་ཁོང་ལུ་ཨ་ནི་སྦྱོང་བརྡར་འདི་ཕུལ་དགོཔ་ཁག་ཆེ་ཟེར་ཞུ་ནི་ལགས། སྦྱོང་བརྡར་འདི་ཡང་ཏེ་ང་བཅས་ཀྱིས་ད་ལྟོ་གི་སྦྱོང་བརྡར་ཕུལ་དོ་བཟུམ་སྦེ་རྒྱས་ཤིང་རྒྱསཔ་འདི་ཕུལ་མི་ཚུགས། འདི་ཨིན་དེ་འབད་ས་ཅིག་རུང་ཏེ་ང་བཅས་ཀྱིས་ཁོང་ལུ་ཏེ་ཁ་སྐོང་གི་སྦྱོང་བརྡར་ལགས། རི་ཕེ་རེ་ཤར་ཀོརསི་ཟེར་སླབ་མི་ཨ་ནི་ཁ་སྐོང་གི་སྦྱོང་བརྡར། ཏེ་སྦྱོང་བརྡར་ལས་རིམ་དེ་ཡང་འཛམ་གླིང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ད་དེ་གིས་མི་སྡེ་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ཡོན་ཏན་དང་རིག་རྩལ་དེ་ལས་བློ་སྤོབས་ཡར་དྲག་གཏང་ནི་ནང་དམིགས་གཏད་བསྐྱེདཔ་ཨིན་མས། ད་རུང་ཁོང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་མི་སྡེའི་གསོ་བའི་ལས་བྱེདཔ་ཚུ་གིས་སྦྱོང་བརྡར་ལས་རིམ་ནང་མ་རྩ་གཞི་བཙུགས་འབད་མི་དེ་གིས་དུས་ཚོད་ཁར་སྤུས་ཚད་ཅན་དང་ཉེན་སྲུང་ལྡན་པའི་ཞབས་ཏོག་ཚུ་བྱིན་ནི་ནང་ལྷན་ཐབས་སྦོམ་སྦེ་ར་འབད་འོང་ཟེར་ཨིན་མས། ཏེ་ཁོང་མི་སྡེའི་གསོ་བའི་ལས་བྱེདཔ་ཚུ་གི་དོན་ལས་སྦྱོང་བརྡར་ག་དེ་མང་མང་ཐོབ་མི་དེ་གིས་མིའི་ཚེ་སྲོག་ལུ་རྐྱེན་བྱུང་ནི་ལས་བཀག་ཐབས་འབད་ནི་ནང་གྲ་སྒྲིག་ལེགས་ཤོམ་སྦེ་ར་ཚུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀེ་ལེ་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ལཱ་གཡོག་འགྲེམས་སྟོན་འདི་ལོ་ངོ་དྲུག་གི་རྒྱབ་ལས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དུས་ཅི་གི་འགྲེམས་སྟོན་འདི་ཡུན་བརྟན་གྱི་ཚེ་གཡོག་གོང་འཕེལ་གཏང་ནི་ནང་ལུ་དམིགས་གཏད་བསྐྱེདཔ་ཨིན་མས། ད་རེས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ལུ་འགྲེམས་སྟོན་འདི་ལཱ་གཡོག་འཚོལ་མི་ཚུ་ལུ་རང་སོའི་སྤྲོ་བ་དང་འཁྲིལ་ཏེ་སྦེ་ལས་མི་བརྡ་དོན་དང་ལམ་སྟོན་འབད་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། ཉིནམ་གཉིས་ཀྱི་ལས་རིམ་ནང་ལུ་ལཱ་གཡོག་བྱིན་མི་40དང་ལཱ་གཡོག་འཚོལ་མི་ལེ་ཤ་ཅིག་གིས་ར་གྲལ་ཁར་གཏོགས་ནུག། དུས་ཅི་ལོའི་རྒྱལ་ཡོངས་ལཱ་གཡོག་འགྲེམས་སྟོན་འདི་གིས་ལམ་སྟོན་དང་བསླབ་སྟོན་ཞབས་ཏོག་དང་འབྲེལ་ལཱ་གཡོག་གི་གོ་སྐབས་2500དེ་ཅིག་བཟོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་ལྷན་ཁག་འོག་གི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ལཱ་གཡོག་འཚོལ་མི་ཚུ་གིས་ལཱ་གཡོག་གི་གོ་སྐབས་དང་གདམ་ཁ་དེ་མ་ཚད་བསླབ་བྱ་དང་ལམ་སྟོན་ཚུ་ལེན་སའི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ཅིག་འབད་བ་ཅིན་ང་བཅས་ཀྱིས་ད་CV རའི་ཊིང་འདི་ཚུ་ང་བཅས་ཀྱིས་འབྲི་ནི་གི་འདི་ཚུ་མེན་ར་ང་བཅས་ད་ལྷན་ཁག་གི་ཧོངས་མ་ལས་ཞབས་ཏོག་འདི་ཚུ་ག་ཅི་ར་ཕུལཝ་ཨིན་ན། ཅིག་འདི་ང་བཅས་ར་ལཱ་གཡོག་འཚོལ་བར་འོང་མི་གི་ན་གཞོན་འདི་ཚུ་ལུ་ཏེ་ང་བཅས་ཀྱིས་ད་ཀ་རི་ཡར་བོཌ་གེམ་ཟེར་ང་བཅས་ཀྱིས་ད་པར་སོ་ནལ་ལི་ཊི་ཀཱཌ་དང་དེ་ལས་བོཌ་གེམ་འདི་ཚུ་ཡོད་པ་ལགས། སོ་ཨ་ཕི་འདི་ཚུ་ང་བཅས་ཀྱིས་ད་ཁོང་ལུ་རྩིས་བཅུག། དེ་བཟུམ་སྦེ་ར་ད་ལམ་སྟོན་འདི་ཚུ་ད་ལཱ་གཡོག་ག་དེ་སྦེ་ག་བཟུམ་ཅིག་ད་ཁོ་རང་གིས་འཚོལཝ་ཨིན་ན་ཨ་ཕི་འདི་ཚུ་ང་བཅས་ཀྱིས་ལམ་སྟོན་འབདཝ་ཨིན་ཟེར་ཞུ་ནི་ལགས། ད་རེས་ཀྱི་དུས་སྟོན་ནང་ལས་ཁུངས་འདི་གིས་ལཱ་གཡོག་གི་མདུན་ལམ་བཟོ་ནི་ནང་དམིགས་གཏད་བསྐྱེད་མི་འདི་གིས་བསླབ་སྟོན་པ་ཚུ་དང་གཅིག་ཁར་ཐད་ཀར་འབྲེལ་བ་འཐབ་ནི་ནང་སེམས་ཤུགས་བྱིན་ཚུགས་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ལཱ་ཆེ་ཤོས་འདི་ར་ལཱ་ཅིག་འཚོལ་སྦེ་འདི་ནང་ལས་སྦེ་ར་སྡོད་ནི་ཨིན་མས། ཏེ་ད་ལཱ་གཡོག་ཅིག་འཚོལཝ་ད་ཏེ་ག་ཅི་ར་མནོ་བསམ་བཏང་དགོཔ་ཨིན་ན། ཨ་ནི་ལཱ་གཡོག་གི་དོན་ང་བཅས་ག་ཅི་ར་རིག་རྩལ་འདི་ཚུ་ག་ཅི་ར་དགོཔ་ཨིན་ན་ཨ་ནི་བཟུམ་ཅིག་ང་བཅས་ཀྱིས་གོ་བ་བརྡ་སྤྲོད་ཅིག་འབད་ནི་གི། ཏེ་ནི་གི་ད་ལས་ད་རུང་རང་གི་དགའ་མི་གི་ལཱ་གཡོག་འདི་ཐོབ་ནི་གི་དོན་ག་ཅི་ར་འབད་དགོཔ་ཨིན་ན། དེ་ལས་རང་ག་ཅི་ར་ཆ་འདི་རྐྱབ་དགོཔ་ཨིན་ན་ཨ་ནི་ཚུ་ང་བཅས་ཀྱིས་གོ་བརྡ་སྤེལ་ནི་གི་དོན་ཨིན། སྦྱོང་བརྡར་སྤྲོད་མི་འདི་ཚུ་ཡང་ནཱ་ཡོད། ཞི་གཡོག་གི་སྐོར་ལས་ཞི་གཡོག་གི་ནང་ལུ་ཡོད་མི་ལཱ་གཡོག་གི་སྐོར་ལས་མཁྱེན་དགོ་རུང་ཡང་ནཱ་ཡོད། དེ་ལས་ལས་སྡེ་ཁག་མ་འདྲཝ་ལེ་ཤ་ཅིག་ར་ནཱ་འཛོམས་ཏེ་ཡོདཔ་ད་ལུ་ལཱ་གཡོག་གི་ས་སྟོང་གི་སྐོར་ལས་རྐྱངམ་ཅིག་མནོ་བསམ་བཏང་ནི་མེན་པར་འདི་ནང་ལུ་གཟིགས་དགོ་པ་ཅིན་ཁྱད་ཆོས་དང་རིག་པ་འདི་ཚུ་ག་ཅི་ར་ཚང་དགོཔ་ཨིན་ན། ཨ་ནི་བཟུམ་གྱི་ཁྱད་ཆོས་དང་རིག་པ་ཐོབ་ཐབས་ལུ་སྦྱོང་བརྡར་པ་ག་ཅི་ཁར་འབྲེལ་བ་འཐབ་དགོཔ་ཨིན་ན། ཚེ་གཡོག་གི་ལམ་སྟོན་དང་ཚོང་འབྲེལ་གྱི་སྐོར་ལས་རིག་པ་གསརཔ་ཐོབ་ནི་གི་གོ་སྐབས་ཅིག་ཡོདཔ་ལས། ཏེ་དུས་སྟོན་འདི་གིས་གཞུང་དང་ལས་འཛིན་དེ་ལས་སྒེར་སྡེ་ཡིག་ཚང་ཚུ་ལས་ལཱ་གཡོག་གི་གོ་སྐབས་ཚུ་བྱིན་ཡོདཔ་ད་འགོ་འདྲེན་པ་ཚུ་གིས་སླབ་མི་ནང་ལཱ་གཡོག་འཚོལ་མི་ཚུ་གིས་འདི་ནང་བཅའ་མར་གཏོགས་ཏེ་གདམ་ཁ་ཚུ་བལྟ་ཞིནམ་ལས་ཚེ་གཡོག་གི་ལམ་སྟོན་གོང་འཕེལ་ལུ་གཙོ་བོ་བཏོན་ཡི་ཟེར་ཨིན་མས། ཉིནམ་དང་པའི་ནང་བཅའ་མར་གཏོགས། དེ་ནང་ལུ་ལས་ཁུངས་ག་ཅི་ག་ཅི་གིས་ར་ང་བཅས་ལུ་གཡོག་གི་གོ་སྐབས་དང་ས་སྟོང་ག་ཅི་ར་ཕུལཝ་ཨིན་ན་ང་བཅས་ལུ་དེ་གི་ཁ་གསལ་སྦེ་ཤེས་ཚུགས་ཅི། ཏེ་དེ་ལུ་བརྟེན་ད་རེས་ཉིནམ་གཉིས་པའི་གི་ནང་ལས་བུ་རང་གི་སྤྲོ་བ་དང་དང་འདོད་དང་འཁྲིལ་སྦེ་ལས་ཁུངས་ག་ཅི་ནང་ལུ་བཅའ་མར་གཏོགས་ནི་ཨིན་ན་དེ་དང་བསྟུན་པའི་ཡིག་ཆ་ཚུ་ཕུལ་བར་འོང་ཡི་ཟེར་ཞུ་ནི། ང་བཅས་ཀྱི་ཇོབ་ཨོ་པོར་ཅུ་ནི་ཊི་ཚུ་ལེགས་ཤོམ་སྦེ་ཧ་གོ་ཚུགས་ད་ག་ལ་ཁྱིམ་ནང་སྡོད་པ་ཅིན་འདི་ད་ང་བཅས་ཀྱི་ཝེབ་སའིཊ་ནང་ད་ནཱ་ང་བཅས་ཀྱི་ཤེས་མི་ཝེབ་སའིཊ་འདི་ཚུ་ནང་ཨ་རྟག་ར་ཅེཀ་འབད་ཝེ་ཀེན་སི་ཐོན་མི་ག་མི་ཐོན་མ་ད་འདི་མེད་པ་ད་ནཱ་འོང་ད་སི་ཊོལ་འདི་ཚུ་ག་ར་ཨོལ་རེ་ཌི་རེ་ཌི་མེཌ་འབད་ནི་འདི་གིས་ད་ཕར་འགྱོ་ཀོན་སལ་ཊེན་སི་འདི་ཚུ་ལེན་ཨ་ནི་འབདཝ་ད་ལུ་ང་བཅས་ཀྱི་ལེན་འདི་ཚུ་ཡང་མགྱོགས་པ་ར་ཐོབ་ཚུགས་ཡོད་ལགས། ཨོན་ལའིན་ནང་ལུ་ང་བཅས་ད་ཇོབ་ཨོ་པོར་ཅུ་ནི་ཊིས་འདི་ཚུ་ལ་ལུ་མིས་འགྱོཝ་མས་པ་ལགས། ཡོད་མེད་ར་མི་ཤེས་པས། ཏེ་ཨ་ནི་བཟུམ་སྦེ་ད་ཏེ་ཇོབ་ག་ར་ཝན་པི་ལེསི་ནང་ཨེག་སེསི་འབད་ཚུགས། ད་ང་བཅས་ཇོབ་སི་ཀརསི་གི་དོན་ལུ་ཨེ་ཕི་ཤེནཊ་དང་ཨི་ཟི་ཡར་འགྱོཝ་མས། ཏེ་ལས་ཁུངས་འདི་གིས་བཀོད་མི་ནང་ཀྲོང་གསར་དང་མོང་སྒར་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་ལུང་ཕྱོགས་ཡིག་ཚང་ཚུ་ནང་ལུ་ཡང་དུས་སྟོན་འདི་བཟུམ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་དང་རིན་ཆེན་ཚེ་དབྱངས་དཔལ་མོ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལས་སྐྱེས་ལོ་22ལང་མི་འབྲུག་པའི་གི་ཀྲི་ཀེཊ་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་ཀྲི་ཀེཊ་ཀྱི་བོ་ལིང་ནང་ལུ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ལུ་ཚུད་ཡོདཔ་ཨིན་མས། ཏེ་ད་རེས་དགེ་ལེགས་ཕུག་ལུ་རྩེད་འགྲན་འབད་བའི་གི་སྒང་ཡོད་མི་འབྲུག་དང་མཡན་མར་ཕོ་སྐྱེས་ཀྱི་སྡེ་ཚན་གཉིས་ཀྱི་བར་ན་ལུ་T20སི་རིསི་གི་འགྲན་བསྡུར་ནང་ལུ་བསོད་ནམས་ཡེ་ཤེས་ཀྱིས་རཱན་7ནང་ལུ་ཝི་ཀེཊ་བརྒྱད་ཐོབ་ཡོདཔ་ཨིན་མས། ཏེ་ཧེ་མའི་གི་ཐོ་བཀོད་ནང་ལུ་འཛམ་གླིང་གི་མིང་གཏམ་ཅན་འདི་མ་ལེ་ཤི་ཡ་གི་རྩེད་འགྲན་པ་ཅིག་གིས་རཱན་8ནང་ལུ་ཝི་ཀེཊ་བདུན་ཐོབ་སྟེ་ཡོད་མི་འདི་ཨིན་མས། དེ་དང་གཅིག་ཁར་འབྲུག་པའི་གི་སྡེ་ཚན་གྱིས་ད་རེས་མཡན་མར་གྱི་སྡེ་ཚན་ལས་རྒྱལ་ཡོདཔ་ལས་བརྗེཝ་བརྗེ་ས་ར་ཚར་གསུམ་རྒྱལ་ཁ་ཐོབ་ནུག། ར་དཔའ་ཉམས་བྱུང་ཞུ་ནི་ཨིན་ལགས། ཏེ་ད་ཝརལཌ་རི་ཀོཌ་བཟོ་མི་འདི་ང་རའི་དོན་དག་ལས་རྐྱངམ་ཅིག་མེན་ཞུ་ནི་ལགས། དང་པ་ཚུ་ད་ང་རའི་ཕམ་ཨ་རྟག་ར་ང་ལུ་རྒྱབ་སྐྱོར་གནང་། དེ་ལས་རྩེད་ནི་གི་མོ་ཊི་ཝེ་ཤཱན་འདི་ཚུ་ཕམ་འདི་ཐོབ་ཐོབ་ཨིན་ཞུ་ནི་ལགས། དེ་ལས་གཉིས་པ་ཚུ་ད་ག་ཝར་མེནཊ་དང་ཚུ་གི་སཔོར་ཊི་ཡོད་པའི་འདི་གིས་ཨ་ནི་འབད་ཚུགས་པས་ཞུ་ནི་ལགས། ཝརལཌ་རི་ཀོཌ་འདི་བཟོ་ནི། དེ་ལས་གསུམ་པ་ཚུ་ད་ང་བཅས་རའི་མེ་ནེཇ་མེནཊ་ཀྲི་ཀེཊ་ཕེ་མི་ལི་ག་ར་ལུ་འབྱུང་ཞུ་ནི་ལགས། ཨ་ནི་ཝརལཌ་རི་ཀོཌ་འདི་ང་བཅས་ཀྱི་མེན་ཞུ་ནི་ལགས། ཚུན་ཚོད་ང་ཀྲི་ཀེཊ་རྐྱབ་ལོ་8འགྱོཝ་མས་སྨོ་ལགས། ད་ཚུན་ཚོད་ང་ཝརལཌ་རི་ཀོཌ་བཟོ་ཚུགས་ཟེར་ཏེ་ང་ར་ལུ་ཡིད་ཆེས་ཅིག་མ་འདི་ཞུ་ནི་ལགས། ད་ད་རིས་ང་འབད་ཨ་ནི་འབདཝ་ད་ད་ལས་ཕར་འབད་རུང་ལགས་ང་ར་གི་རི་ཀོཌ་འདི་ང་ར་བྲེཀ་རྐྱབ་ཚུགས་པའི་རེ་བ་ཡོད་ཞུ་ནི། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། རྒྱལ་ཡོངས་ཚོགས་སྡེ་གིས་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་མི་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། འབྲུག་པའི་ཀྲི་ཀེཊ་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་རྒྱལ་སྤྱི་གི་གནས་ཚད་ཀྱི་ཀྲི་ཀེཊ་ཀྱི་བོ་ལིང་ནང་ལུ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ལུ་ཚུད་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་11པའི་གི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་ལེན་གནང་ནི། གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི། རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་བརྡབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་ཅན་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་11པའི་གི་ཚེས་8ཆད་དེ་སྦེ་ཚེས་9གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། སྨན་སྦྱོར་ནི། གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་ཅན་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མི་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི། དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཀྱི་དྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཊེ་བར་ཨོ་ནར་མེ་ཇིག་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་ཀྱི་དྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D ཚུ་བཀྲ་ཤིས་ཀྱི་དྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9A ཊེབ་ཚུ་ཡང་བཀྲ་ཤིས་ཀྱི་དྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91931715393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892622642ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE་དང་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176009001་དང་7717275་དེ་ལས་tenzin.ecpf@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལྷོ་བལ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་གི་སྤྱི་ཚེས་25་ལས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་9་ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་1་ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་Portfolio Investment Division གི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་ཀ་ཝང་ལྗང་སོགས་ཀྱི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་ཡོདཔ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལོ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་ངོ་རྐྱང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་གིས། དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་ངོ་རྐྱང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་དེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་དུ་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་དེ་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་ངོ་རྐྱང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ ད་དམིགས་པ་ཅིག་འདི་མཐའ་མཇུག་ལུ་འདི་བཙོང་ནི་གི་ཐབས་ཤེས་ཅིག་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐོནམ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཡང་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེ་སི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གིས་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་ཁྱད་ཆོས་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ད་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་གཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་གཅིག་ལོག་ཨ་ནི་སྦེ་ང་གིས་འོང་ན་བསྐྱར་གསོ་འབད་འབད་ཚར་གཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་ཨ་ནི་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནང་འཁོད་ཀྱི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་བསྐྱེད་དེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་འདི་ཚུ་ཡང་ནཱ་བྱོན་འབདཝ་ད་ལུ་ ད་ཁོང་འདི་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པས་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་སྦེ་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པས་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པས། འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ནག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུངས་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་བའི་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ་ལགས། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་རྒནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཨར་ཊིསཊ་གི་སོ་ལོ་ཨེག་ཛི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་ཐོབ་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན། ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་ཐོབ་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་སྦེ་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་བདུད་རྩི་ར་བསྟེན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་མས་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། དེ་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་བྱས་མི་འདི་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འཇོམས་འབག་པ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས་འཕྲོ་མཐུད་དེ་ར། ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས་ཅིག། དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་རིས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རིས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་ཐག་རིང་པོ་ཁར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས་རོགས། དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་འཇེམ་རག་རོག་རྡོ་རོག་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཨ་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆདཔ་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆག་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོག་ཏེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལས་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མི་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10་11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོ་འདི་ཚུ་ད་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ཏེ་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100་འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ལས་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གི་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གི་ཏེ་ལཱ་གི་ཉམས་མྱོང་ཐོབ་དགོ་པས་པ་ལགས། ང་ར་གི་ད་ག་ཅི་སླབ་དགོ་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གི་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གི་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་ གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ལྡེབས་རིས་བཞེངས་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོདཔ་ཨིན་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ལགས། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ལགས། ཨ་ནི་གཅིག་གྲུབ་ཚར་སོང་ན་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་འདི་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་པོརཊ་ཕོ་ལི་ཡོ་ཨིན་བེསི་མེནཊ་ཌི་བི་ཞཱན་གྱི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt ནང་ལུ་གཟིགས་གནང་ཟེར་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཅ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་BT server དང་OSB poles and accessories དེ་ལས་BT rectifiers, aircon, ventilation, inverter, ACP DV དང་DCP DV དེ་ལས་BT compound lighting བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། BT server དང་OSB poles and accessories བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་BT rectifiers, aircon, ventilation, inverter, ACP DV དང་DCP DV བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ། དེ་ལས་དེ་བཟུམ་སྦེ་ར་BT compound lighting བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་བཀོད་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ག་ནི་བ་ཉེན་ཁ་ཆེ་བའི་ཞ་ཚིལ་གྱིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་ཚིལ་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་ཚིལ་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལཱ་ཤོག་ཐེངས་བཞི་པའི་གི་ནང་ལུ་དབུ་བཞུགས་མཛད་གནང་ནུག། རྒྱལ་ཡོངས་ཚོགས་སྡེ་གིས་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་མི་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། འབྲུག་པའི་ཀྲི་ཀེཊ་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་རྒྱལ་སྤྱི་གི་གནས་ཚད་ཀྱི་ཀྲི་ཀེཊ་ཀྱི་བོ་ལིང་ནང་ལུ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ལུ་ཚུད་ནུག། གནས་ཚུལ་ཁ་གསལ་སྦེ་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཀྱི་ལཱ་འབད་ས་ལུ་དབུ་བཞུགས་མཛད་གནང་ནུག། གཟའ་ལྷགཔ་ལུ་འགོ་བཙུགས་མི་གི་ཁས་བླངས་ཞབས་ཏོག་གི་ལཱ་ཤོག་ཐེངས་བཞི་པའི་གི་ནང་ལུ་མི་སྟོང་ཕྲག་བཅུ་ཐམ་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཀྱི་ལཱ་ཉིནམ་མཇུག་ནང་ལཱ་འབད་མི་ཚུ་ལུ་བསྟོད་ཁ་གནང་ནུག། ད་རུང་མི་དབང་མཆོག་ཁ་ཙ་དང་ད་རེས་དགེ་ལེགས་ཕུག་ལུ་བཞུགས་པའི་སྐབས་དགེ་ལེགས་ཕུག་ལུ་དཔེ་གསུབ་ཤོག་ཐེངས་དང་པ་དང་གཉིས་པའི་ནང་གྲལ་ཁར་གཏོགས་མི་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན། ཏེ་ཁས་བླངས་ཞབས་ཏོག་ཉིནམ་བཞི་པའི་ནང་ལོ་ཊས་བཱོན་ཊེལ་དང་མའིནཌ་ཕུལ་ནེསི་ཊེལ་ཟེར་མི་རྨི་ལམ་སྦོམ་ཚུ་སད་ནི་ཚུ་བརྩིས་ཏེ་དགེ་ལེགས་ཕུག་ནང་འཁོད་ཀྱི་ས་གནས་ཁག་ཚུ་ནང་མཐའ་འཁོར་ཉམས་སྲུང་དང་ས་ཁོངས་གོང་འཕེལ་གྱི་ལཱ་ཚུ་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཀྱི་ཁས་བླངས་པ་ཚུ་ཡང་རྒྱལ་ཁབ་ནང་འཁོད་ལས་སློབ་ཕྲུག་དང་ཞི་གཡོགཔ་བླམ་ཆོསཔ་དང་དམག་སྡེ་ཁག་གི་དམག་མི་དེ་ལས་གཡུས་ཁའི་མི་དང་དགེ་ལེགས་ཕུག་ལུ་སྡོད་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁ་ཙ་གསོ་བའི་གི་ལམ་ལུགས་ཀྱི་བསྐྱར་ཞིབ་སྙན་ཞུ་འདི་ཆ་འཇོག་གནང་ཡོདཔ་ཨིན། སྙན་ཞུ་འདི་ནང་ལུ་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་དེ་ཡོདཔ་ད་ད་ལས་ཕར་སྙན་ཞུ་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། དཔལ་འབྱོར་ལས་དོན་ཚོགས་ཆུང་གི་བསྐྱར་ཞིབ་སྙན་ཞུ་འདི་ནང་མི་སྟོབས་འཛིན་སྐྱོང་དང་གསོ་བའི་སྲིད་བྱུས་དང་མ་དངུལ་དེ་ལས་འཕྲུལ་རིག་གི་གསོ་བའི་ཞབས་ཏོག་དང་མཁོ་སྒྲུབ་ལམ་ལུགས་ཚུ་ལུ་གཙོ་རིམ་བཟུང་སྟེ་གྲོས་འདེབས་ཚུ་ཕུལ་ནུག། ཏེ་གྲོས་འདེབས་གཙོ་བོ་ར་མི་སྟོབས་ཀྱི་ཐད་ཁར་བཀོད་དེ་ཡོདཔ་ད་ཚོགས་ཆུང་འདི་གིས་དྲུང་འཚོ་དང་གཞན་མི་ཁྱད་རིག་པ་ཚུ་ལུ་ད་རེས་ཡོད་པའི་ལཱ་གཡོག་གི་དགག་ཆ་ཚུ་བསྐྱར་ཞིབ་འབད་དགོ་པའི་གྲོས་འཆར་བཀོད་དེ་འདུག། དེ་ཡང་ཚོགས་ཆུང་གིས་ཞུ་མི་ནང་ལཱ་གཡོག་གི་དགག་ཆ་ཚུ་ལས་བརྟེན་ཧེ་མའི་ལོ་ཚུ་ནང་ལས་གསོ་བའི་མཐོ་རིམ་ཤེས་ཚད་སྦྱང་མི་ཚུ་རྒྱལ་ས་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་གཙུག་ལག་གཞི་རིམ་སློབ་སྦྱོང་ནང་འཛུལ་ཞུགས་འབད་མི་དེ་མར་ཕབ་སོང་སྟེ་འདུག་ཟེར་ཨིན་མས། ད་ རུང་ཚོགས་ཆུང་འདི་གིས་འབད་བ་ཅིན་དམིགས་བསལ་གྱིས་ར་ཁག་ཆེ་བའི་གསོ་བའི་ལས་བྱེདཔ་ཚུ་ལུ་དངུལ་ཕོགས་དང་གོ་སྐབས་ཚུ་དོ་འགྲན་ཅན་ཅིག་སྦེ་བཟོ་དགོཔ་འདུག་ཟེར་ཨིན་མས། ད་ཁོང་ནཱ་མེ་ཌི་ཀལ་སི་པེ་ཤ་ལིསཊ་མཁས་མཆོག་ཀི་རི་ཊི་ཀལ་ཡོད་མི་འདི་ཚུ་རྒྱལ་ཁབ་ནང་ལུ་བཞག་དགོ་པས་ཟེརཝ་ད་ལུ་ཏེ་འདི་ཚུ་ཏེ་ཨིན་སེན་ཊིབ་ཀྱི་ཁ་ཐུག་ལས་སྦེ་ར་བཞག་དགོཔ་ཅིག་འདུག་ཟེར་ང་བཅས་ཀྱིས་ལོ་རྒྱུས་མ་འཐེན་པ་ཅིན་འདི་ཏེ་ཁྲིམས་ཅིག་ར་དམ་དམ་འབད་དེ་གིས་སྦེ་ཏེ་ཁོང་པ་ས་ར་མེདཔ་བཟོ་སྟེ་གིས་སྦེ་ཏེ་བཞག་དགོཔ་ཀྱི་གནས་སྟངས་བཟུམ་ཅིག་སྦེ་མཐོངམ་མས། འདི་མ་ད་པུ་ལས་ར་སྟབས་ཡང་མི་བདེ། ཨ་ནི་འབདཝ་ད་ལུ་འདི་ཨ་ཙི་ཅིག་ཏེ་གུ་ཡངས་ཏོག་ཏོ་སྦེ་ཏེ་ཤུལ་ལས་དངུལ་ཕོགས་ལྷན་ཚོགས་འོང་སྟེ་གིས་འབད་རུང་ཏེ་ཨིན་ཅི་མིན་ཅི་ང་བཅས་ཀྱི་ཚོགས་ཁང་གི་ཁ་ཐུག་ལས་ཏེ་གཙོ་རིམ་ཅན་ཅིག་སྦེ་ཏེ་བརྩི་མཐོང་བསྐྱེད་ནི་གི་ཕྱིར་དུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། མ་གཞི་ཚོགས་ཁང་གིས་གྲོས་འདེབས་དེ་ཚུ་ཆ་འཇོག་གནང་ཡོད་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་གྲོས་འདེབས་དེ་ཚུ་གིས་གསོ་བའི་ཁྱད་རིག་པ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ག་དེ་སྦེ་ཕན་ཐོགས་འོང་ག་ཟེར་ཨིན་མས། ད་མང་ཤོས་ཅིག་ཨེ་ཊི་རི་ཤཱན་རེཊ་འདི་ང་བཅས་ར་གི་ལས་སྡེ་ཁག་སོ་སོ་ནང་གཟིགསཔ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་ང་བཅས་གསོ་བའི་ནང་ལས་འོངམ་མས། དེ་ལས་ཤེས་རིག་ནང་ལས་འོངམ་མས། འདི་གཉིས་ལུ་ང་བཅས་ཀྱི་མི་སྦྱིས་ཀྱི་ནང་ལས་དུམ་གྲ་ཅིག་ཡོད་མི་འདི་མ་ཕུལ་ག་ཟེར་བ་ཅིན་ཕུལ་ཟེར་ཞུ་ནི་སྦེ་ཨིན། དེ་འབད་ཚུན་ཚོད་ར་ཏེ་ད་རང་སོ་གི་ཁེ་དབང་ཨིན་པས། ཏེ་རུང་དགོངསམ་ཞུ་སྟེ་འགྱོ་བའི་སྒང་ལས་ཏེ་འདི་དེ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ། ད་ད་རུང་ནཱ་ལུ་ད་རུང་ང་བཅས་ཀྱིས་ནཱ་ལུ་ཐེབས་ཕུལ་དགོ་པས་ཟེརཝ་ད་ལུ་ཐུགས་བསམ་ཅིག་ག་དེ་སྦེ་བཞེས་ག་ཟེར། ད་རུང་འཐུས་མི་དེ་གིས་གསོ་བའི་ཞབས་ཏོག་ལ་ལུ་ཅིག་སྒེར་སྡེ་ལུ་བྱིན་དགོ་པའི་གྲོས་འདེབས་ཕུལ་མི་དང་བསྟུན་ཚོགས་ཆུང་གིས་ཡང་ཆ་འཇོག་གནང་ཡོདཔ་ཨིན། ད་ཨ་ནི་འདི་ཚུ་ཏེ་ང་བཅས་ར་སྒེར་སྡེ་ལུ་སྤྲོད་དཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ད་ང་བཅས་ར་བཅོ་ཁ་འདི་རྒྱལ་ཁབ་ནང་ར་རྐྱབ་ད་ལུ་འདི་དང་བསྟུན་པའི་གི་ང་བཅས་ར་གི་འགན་འཁྲི་འདི་ནང་ལུ་ཡོད་ཟེར་ཞུ་ནི་སྦེ། ཏེ་ང་བཅས་ར་གི་ནང་ལུ་ཨ་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དང་པ་ཅིག་ང་བཅས་ར་སྲོག་སྐྱོབ་འདི་ལུ་ཐོ་རྐྱབ་དགོཔ་མིན་འདུག། གསུམ་པ་ཟེརཝ་ད་ལུ་ང་བཅས་ར་གི་ནང་ལུ་ཏེ་སྨན་གཡོགམ་དང་འདི་ནང་ལུ་མཁས་མཆོག་འདི་ཚུ་ལས་ཁོང་ལུ་གཡོག་གི་གོ་སྐབས་འོང་ནི་མས་ཟེར། ཏེ་ཚོགས་ཁང་གིས་ཁྱད་ལྡན་གྱི་འཐུས་མི་གིས་ཕུལ་མི་གྲོས་འདེབས་དང་སྦྲགས་ཏེ་དཔལ་འབྱོར་ལས་དོན་ཚོགས་ཆུང་གིས་ཕུལ་མི་གྲོས་འདེབས་བདུན་ག་ར་ཆ་འཇོག་གནང་ཡོདཔ་ཨིན་མས། དེ་ཡང་ཚོགས་ཁང་ནང་འཐུས་མི་23བཞུགས་ས་ལས་འཐུས་མི་22ཀྱིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། སྤྱི་ཚོགས་ལྷན་བཞུགས་ཀྱིས་ད་རེས་གཞུང་གི་སློབ་གྲྭ་ཚུ་ནང་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་གྲོས་འདེབས་12ཆ་འཇོག་གནང་ཡོདཔ་ཨིན། གྲོས་འདེབས་10འདི་རྒྱལ་གཞུང་རྩིས་ཞིབ་དབང་འཛིན་ལས་ཨིནམ་ད་གཞན་མི་གཉིས་འདི་དམངས་རྩིས་ཚོགས་ཆུང་གིས་ཕུལ་ཡོདཔ་ཨིན་མས། གྲོས་འདེབས་ཚུ་ཡང་ཆབ་གསང་ཉམས་བཅོས་འབད་ནི་དང་ཆུ་གི་མཐུན་རྐྱེན་ཡར་དྲག་གཏང་ནི་དེ་ལས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་སྒྲིག་འཛུགས་འབད་དགོཔ་ཡོད་མི་ཚུ་ཨིན་མས། ད་རུང་སྤྱི་ཚོགས་ལྷན་བཞུགས་ཀྱིས་གྲོས་འདེབས་ཚུ་ག་དེ་སྦེ་ར་བསྟར་སྤྱོད་འབད་དོ་ཡོདཔ་ཨིན་ན་གི་ཐད་ཁར་ལྟ་རྟོག་འབད་ནི་གི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་ནི་སྦེ་ཞལ་འཆམ་བྱུང་ནུག། ཚོགས་ཆུང་དེ་གིས་གྲོས་འདེབས་བསྟར་སྤྱོད་ཀྱི་གྲུབ་འབྲས་སྙན་ཞུ་དེ་གནམ་དགུན་གྱི་ཚོགས་ཐེངས་ནང་ལུ་གསལ་ཞུ་ཕུལ་དགོ་ནི་ཨིན་མས། ཆུའི་ལས་ཁུངས་ནུས་ཤུགས་ལྷན་ཁག་འོག་ལུ་ཨིན་མས། དེ་ལས་འདི་གི་ད་ཆུ་གི་ད་གཞི་རྟེན་མཁོ་ཆས་ཚུ་བཟོ་སྐྲུན་འབད་ནི་འདི་ད་ཞབས་ཏོག་ལྷན་ཁག་ལུ་ཨིན་མས། དེ་ལས་ད་ལྟོ་ཁག་ཆེཝ་འདི་ཤེས་རིག་ལྷན་ཁག་ལུ་ཨིནམ་ལས་བརྟེན་ཏེ་འདི་ནང་ལུ་གསོ་བ་ལྷན་ཁག་འབྲེལ་གཏོགས་གནང་པ་ཅིན་འདི་ཡང་ད་ལེགས་ཤོམ་འོང་ནི་མས་ཟེར་ཞུ་ནི། ད་ཨ་ནི་ཚོགས་ཆུང་ཅིག་ལྷན་ཁག་ཚུ་བཞི་གི་ཚོགས་ཆུང་ཅིག་བཟོ་སྦེ་དེ་ལས་ད་རིས་ནཱ་གྲོས་འདེབས་ནང་ཕུལ་མི་ཚུ་ནཱ་ཨ་ནི་ཚུ་ནཱ་བུ་ཁ་ཐུག་ལས་བསྟར་སྤྱོད་ཅིག་ལེགས་ཤོམ་སྦེ་མཛད། དེ་ལས་ཐབས་བྱུས་ཚུ་མ་དངུལ་གྱི་ཐབས་བྱུས་འབད་དེ་འབད་རུང་གཞི་རྟེན་མཁོ་ཆས་ནང་འབད་དེ་འབད་རུང་སློབ་གྲྭ་ག་དེམ་ཅིག་འདུག་ཆུ་གི་དཀའ་ངལ་འདུག་ག་ཆབ་གསང་གི་དཀའ་ངལ་འདུག་ག་འདི་ཚུ་ག་ར་ནཱ་བུ་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་བཅས་ནཱ་དམངས་གཙོ་ཚོགས་ཆུང་ལུ་ཕུལ་ནི་ཡོདཔ་ཅིག་སྦེ་ད་གྲོས་ཏེ་ཨ་ནི་སྦེ་ཆེ་གེ་ཟེར་ཞུ་ནི་ལགས། ཆུ་ཁ་རྫོང་ཁག་ནང་གྲོང་ཡུལ་སྨན་པ་ཚུ་གིས་གཞི་རྟེན་གསོ་བའི་གི་ཞབས་ཏོག་བྱིན་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སྲིན་ཆུ་ལ་ལུ་སྦེ་འགོ་འདྲེན་འཐབ་མི་ཉིནམ་12ཀྱི་སྦྱོང་བརྡར་ལས་རིམ་ནང་ལུ་སྦྱོང་བརྡར་འབད་མི་ཚུ་གིས་དེ་བཟུམ་གྱི་ལྕོགས་གྲུབ་གོང་འཕེལ་འདི་ཞབས་ཏོག་ཚུ་དུས་ཚོད་ཁར་ལུ་བྱིན་ནི་ནང་ལུ་ཁག་ཆེ་ཟེར་བཤད་ཅི། ཕྱག་ཞུཝ་ད་ལུ་ད་ནི་མ་འདྲཝ་ཅིག་ར་ཡོད། འབྲས་བུ་མ་འདྲཝ་ཅིག་ར་བྱུང་མས། ཆུ་ཁ་རྫོང་ཁག་གི་རྒེད་འོག་11ག་རའི་ནང་ལས་གསོ་བའི་ལས་བྱེདཔ་60མ་ལངམ་ཅིག་གིས་དབང་པོ་སྐྱོན་ཅན་དང་ཟས་བཅུད་ཨ་ལུའི་འཕྲོད་བསྟེན་དང་གློ་བུར་སྨན་བཅོས་ཚུ་གི་དབྱེ་ཁག་ནང་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་ཁོང་སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་བཟུམ་ལས་བརྟེན་གསོ་བའི་ཞབས་ཏོག་ཡར་དྲག་བཏང་སྟེ་སྨན་བཅོས་ཚུ་ཡང་དུས་ཚོད་ཁར་འབད་དེ་གྲོགས་རམ་འབད་ཚུགས་པའི་ཁེ་ཕན་འདུག་ཟེར་བཤད་ཅི། ད་མི་དང་ཀུན་མཉམ་གཅིག་ཟེར་སླབ་སྟེ་སླབ་སྲོལ་ཡོད་དོ་གི་འདྲ་བས་ལགས། ཏེ་སྟབས་མ་བདེཝ་རུ་བྱུངམ་ད་དེ་འཕྲོ་ལས་ར་ད་སྨན་ཁང་ཐག་རིང་ས་ཨིན་པ་ཅིན་ད་སྨན་ཁང་ནང་ལས་ཕར་གྱི་སྨན་གཡོགམ་དང་ཏེ་བྲ་དར་སིས་ཊར་འདི་ཚུ་མ་ལྷོད་པའི་གི་ཧེ་མ་ཏེ་ང་བཅས་ཀྱིས་ཁོང་གི་ཚེ་སྲོག་ལུ་བར་ཆད་འབྱུང་མ་བཅུག་པར་ སྨན་བཅོས་འབད་དགོ་པའི་སྐོར་ལས་ཡང་ང་བཅས་ཀྱིས་ལེགས་ཤོམ་སྦེ་ར་ལྷབ་ཅི་ལགས། རང་ལུ་ཡོད་ཧེ་མ་ལས་ཡོན་ཏན་ཐོབ་སྟེ་ཡོད་པའི་ཁར་ལུ་ལོག་ཤུལ་མ་ཡང་ཏེ་ནཱ་ལས་ཕར་ཨ་ནི་བཟུམ་གྱི་སྦྱོང་བརྡར་གནང་པ་ཅིན་ཏེ་མི་ཚེ་ལུ་གནམ་མེད་ས་མེད་ཏེ་ག་ར་ལུ་ཁེ་ཕན་འབྱུང་ནི་ཨིན་པས་ཟེར། ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ནཱ་ལས་ཡོན་ཏན་འདི་ཚུ་སྦྱོང་བའི་གི་མཐའ་མ་ལུ་ཏེ་ཡོན་ཏན་འདི་ང་བཅས་ར་ཁོག་པར་བཙུགས་སྦེ་དེ་སྦེ་བཞག་ནི་མེན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ནཱ་ལས་ལོག་སྟེ་སྦེ་གྲོང་གསེབ་ནང་འགྱོ། ང་བཅས་ཀྱིས་ཡོན་ཏན་འདི་ཚུ་སྤྱོད་དགོ་ལགས། ང་བཅས་ཀྱིས་མི་སེར་དང་གཞུང་གི་བར་ན་གི་ཟམ་བཟུམ་ཅིག་ཨིན་ལགས། གསོ་བའི་བར་ན་གི་ཟམ་བཟུམ་ཅིག་ཨིན། ད་ཨ་ནི་སྦེ་འབདཝ་ད་ང་བཅས་ཀྱིས་ཡོན་ཏན་འདི་ང་བཅས་ཀྱིས་གཡུས་ཁར་འགྱོ་ཞིནམ་ལས་ཏེ་ད་ང་བཅས་ཀྱིས་ཡོན་ཏན་འདི་སྤྱོད། ཏེ་མི་སེར་ལུ་གོ་བ་བརྡ་སྤྲོད་འདི་ཚུ་སྤེལ། གཡུས་ཁ་ལུ་འགྱོ་སྦེ་ལགས། ང་བཅས་ཀྱིས་ད་ལེགས་ཤོམ་སྦེ་གོ་བ་བརྡ་སྤྲོད་འདི་ཚུ་ཨེ་ཝེར་ནེསི་ལགས་ལེགས་ཤོམ་སྦེ་བྱིན་ཚུགས་པས་ལགས། དཔེར་ན་འབད་བ་ཅིན་ལགས་ད་པྲེག་ནེནཊ་ཝུ་མེན་འདི་ཚུ་ལགས་པྲེག་ནེནཊ་བུམོ་འདི་ཚུ་ལུ་ལགས་ད་སྨན་འདི་ཚུ་ག་དེ་སྦེ་དུས་ཚོད་ཁར་བྱིན་དགོཔ་ཨིན་ན། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་མི་སྡེ་ནང་གསོ་བའི་ལས་བྱེདཔ་ཚུ་ཕན་ཐོགས་ཅན་ཅིག་འབདཝ་ལས་དེ་བཟུམ་མའི་སྦྱོང་བརྡར་ལས་བརྟེན་མི་སྡེ་དང་གསོ་བའི་ལམ་ལུགས་གཉིས་ཀྱི་བར་ན་འབྲེལ་མཐུད་སྦོམ་སྦེ་ར་འབད་ཚུགསཔ་ཨིན་ཟེར་བཤད་ཅི། ལྕོགས་གྲུབ་དང་ཏེ་ཨ་ནི་ཡར་རྒྱས་གཏང་དགོ་པ་ཅིན་འདི་ཏེ་ང་བཅས་ཀྱིས་ཁྲིག་ཁྲི་ཁྲིག་ཁྲི་ར་དཔེ་འབད་བ་ཅིན་འདི་ལོ་གཉིས་ཀྱི་རྒྱབ་ཁ་ལས་ཚར་རེ་ཡང་ཅིན་ལོ་གསུམ་གྱི་རྒྱབ་ཁ་ཚར་རེ་ཏེ་ཁོང་ལུ་ཨ་ནི་སྦྱོང་བརྡར་འདི་ཕུལ་དགོཔ་ཁག་ཆེ་ཟེར་ཞུ་ནི་ལགས། སྦྱོང་བརྡར་འདི་ཡང་ཏེ་ང་བཅས་ཀྱིས་ད་ལྟོ་གི་སྦྱོང་བརྡར་ཕུལ་དོ་བཟུམ་སྦེ་རྒས་ཤིང་རྒསཔ་འདི་ཕུལ་མི་ཚུགས། འདི་ཨིན་དེ་འབད་ས་ཅིག་རུང་ཏེ་ང་བཅས་ཀྱིས་ཁོང་ལུ་ཏེ་ཁ་སྐོང་གི་སྦྱོང་བརྡར་ལགས་རི་ཕྲེ་ཤར་ཀོརསི་ཟེར་སླབ་མི་ཨ་ནི་ཁ་སྐོང་གི་སྦྱོང་བརྡར། ཏེ་སྦྱོང་བརྡར་ལས་རིམ་དེ་ཡང་འཛམ་གླིང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ད་དེ་གིས་མི་སྡེ་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ཡོན་ཏན་དང་རིག་རྩལ་དེ་ལས་བློ་སྤོབས་ཡར་དྲག་གཏང་ནི་ནང་དམིགས་གཏད་བསྐྱེདཔ་ཨིན་མས། ད་རུང་ཁོང་གསོ་བའི་འགོ་དཔོན་ཚུ་གིས་སླབ་མི་ནང་མི་སྡེའི་གསོ་བའི་ལས་བྱེདཔ་ཚུ་གིས་སྦྱོང་བརྡར་ལས་རིམ་ནང་མ་རྩ་གཞི་བཙུགས་འབད་མི་དེ་གིས་དུས་ཚོད་ཁར་སྤུས་ཚད་ཅན་དང་ཉེན་སྲུང་ལྡན་པའི་ཞབས་ཏོག་ཚུ་བྱིན་ནི་ནང་ལྷན་ཐབས་སྦོམ་སྦེ་ར་འབད་འོང་ཟེར་ཨིན་མས། ཏེ་ཁོང་མི་སྡེའི་གསོ་བའི་ལས་བྱེདཔ་ཚུ་གི་དོན་ལས་སྦྱོང་བརྡར་ག་དེ་མང་མང་ཐོབ་མི་དེ་གིས་མིའི་ཚེ་སྲོག་ལུ་རྐྱེན་བྱུང་ནི་ལས་བཀག་ཐབས་འབད་ནི་ནང་གྲ་སྒྲིག་ལེགས་ཤོམ་སྦེ་ར་ཚུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀེ་ལེ་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་གཡུས་སྒོ་མང་ཤོས་ཅིག་ར་སྒང་ཏོག་གུ་ལས་ཕར་ཆགས་ཏེ་ཡོདཔ་ལས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་མོང་སྒར་རྫོང་ཁག་སྐྱེངས་མཁར་རྒེད་འོག་ཤང་ཇུ་ལ་གཡུས་ཚན་ནང་ལུ་འབད་བ་ཅིན་འཕྲུལ་ཆས་པམཔ་ལག་ལེན་འཐབ་སྟེ་སྦེ་ཆུ་འཐེན་མི་དེ་གི་དཀའ་ངལ་འདི་སེལ་ཚུགས་ཏེ་སྦེ་འདུག། ཤང་ཇུ་ལ་གཡུས་ཚན་འདི་སྒང་ཏོག་ཅིག་གུ་ཆགས་ཡོདཔ་ད་སྐྱེངས་མཁར་རྒེད་འོག་ཡིག་ཚང་ལས་ཀི་ལོ་མི་ཊར་10དེ་ཅིག་འགྱོ་དགོ་དོ་ཡོདཔ་ཨིན་མས། མ་གཞི་གཡུས་ཚན་འདི་སྒོམ་ཆེན་དང་ཁོ་རའི་བཟའ་ཚང་ཚུ་གི་དོན་ལུ་མཚམས་ཁང་ཅིག་སྦེ་གཞི་ཆགས་ཡོད་རུང་ཤུལ་ལས་མི་རློབས་འདི་ཡར་སེང་སོང་མི་དང་བསྟུན་གཡུས་སྒོ་ཅིག་ལུ་འགྱུར་ཡོདཔ་སྦེ་བཤད་ཅི། དེ་མ་ཚད་ལོ་ངོ་བཅུ་ཕྲག་གཅིག་དེ་ཅིག་གི་རིང་ལུ་ཆུའི་དཀའ་ངལ་འདི་སྦོམ་སྦེ་ར་བྱུང་ཡོདཔ་སྦེ་ཨིན་མས། ཏེ་སྐྱེས་ལོ་60ལང་མི་ཤེས་རབ་བཟང་མོ་གིས་མི་རྒྱུད་འདི་གཡུས་འདི་ནང་གཞིས་ཆགས་མི་དང་པ་ཅིག་ཨིནམ་ད་དེའི་སྒང་ཆུ་ཚན་ལས་བཅད་དེ་ཆུ་ལེན་པར་འགྱོ་མི་ཚུ་ད་ལྟོའི་བར་ན་ཡང་སེམས་ཁར་དྲན་ཏེ་ར་ཡོདཔ་ཨིན་མས། ང་ར་ཆུང་ཀུ་ཅིག་སྦེ་སྡོདཔ་ད་ས་གནས་པ་གོ་ལ་ལས་ཆུ་འོ་འབག་ནི་འདི་གནམ་མེད་ས་མེད་ལཱ་ཁག་འདུག། ཏེ་ཆུའི་རྐ་སོ་སོ་ཅིག་ཡོད་རུང་དེ་ནང་ཆུ་རྒྱུན་ཆད་དེ་ར་སྡོད་འོང་། འཕྲལ་འཕྲལ་འདི་ཆུ་ཐོབ་ནི་གི་དོན་ལས་ཚབ་ཚབ་སྦེ་འགྱོ་དགོཔ་ད་ཞག་ཡང་ཉལ་སྡོད་དགོཔ་ཐོན་ཡི། དེ་གིས་ཡང་མ་དོ་བར་དེ་སྒང་འདི་འདམ་ལྗི་གི་ཚབ་སྦེ་རྩིའུ་ནང་འབག་འོང་དགོ། ཏེ་གནས་སྟངས་འདི་ལས་བརྟེན་ང་བཅས་རའི་བུ་གཞི་ཚུ་ཡང་ལཱ་ཁག་བཏང་ཡི། དེ་འབད་ནི་དེ་གིས་གཡུས་ཁའི་མི་ཚུ་གིས་ཆར་ཆུ་ཟེར་འདི་ལག་ལེན་འཐབ་ཡོད་རུང་ལང་མ་ཚུགས་པར་གནས་སྟངས་འདི་དེ་སྦེ་ར་ལུས་སོཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་སོ་ནམ་ཞིང་ལམ་ཅིག་བསལ་མི་དེ་གིས་ཆུ་འདི་སྣུམ་འཁོར་ནང་སྐྱེལ་འདྲེན་འབད་དེ་གནས་སྟངས་འདི་དུམ་གྲ་ཅིག་ཡར་ར་སོང་ནུག། ང་ར་ད་ལྟོ་སྐྱེས་ལོ་40ལང་ཅི། ཏེ་དེ་སྒང་གི་དཀའ་ངལ་འདི་ད་ལྟོ་ཡང་སེམས་ཁར་དྲན་ཚུགས་པས། ང་བཅས་ཚུ་ཡུདཔ་ད་རིས་ཚུན་ཆུ་འབག་ནི་གི་དོན་ལས་དུས་ཡུན་ཆུ་ཚོད་2ལྷགཔ་ཅིག་ལམ་འགྱོ་བ་གིས་མ་ཚད་ཆུ་ཡང་སྒལ་པར་འབག་སྟེ་འོང་དགོ། ཏེ་འཁོར་ལམ་འདི་བསལ་བའི་ཤུལ་ལོ་ངོ་5དེ་ཅིག་གི་རིང་ལུ་ཆུ་པམཔ་རྐྱབ་སྟེ་སྣུམ་འཁོར་ཚུ་ནང་སྐྱེལ་འདྲེན་འབད་ཡི། ཏེ་དེ་ནང་ལོ་རེ་ནང་དངུལ་ཀྲམ་90000དེ་རེ་འགྲོ་སོང་བཏང་ནུག། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གཡུས་སྒོ་ལུ་ཆུ་མཛོད་ཁང་སྦོམ་ཅིག་རྐྱབ་ཡོད་མི་དེ་གིས་ད་རིས་གནས་སྟངས་འདི་འགྱུར་བ་སོང་སྟེ་འདུག། དེ་གིས་ཤ་རྒྱུ་ལ་དང་སྟོང་ལ་གཟི་རྩི་བི་དེ་ལས་སྐྱིད་པ་རི་ཡུལ་དང་རི་ཆེ་འོག་གི་ཁྱིམ་གུང་པ་42དེ་ཅིག་ནང་ཆུ་བཀྲམ་སྤེལ་འབད་ཚུགས་དོ་ཡོདཔ་ཨིན་མས། ཏེ་དམིགས་བསལ་ལས་རིམ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་40དེ་ཅིག་བཏང་ཡོདཔ་ད་དབང་འཛིན་གྱིས་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་གཡུས་སྒོ་འདི་ལུ་རྩིས་སྤྲོད་ཡོདཔ་ཨིན་མས། ཧེ་མ་འབདན་ཚོད་བསྲེ་ཚུ་འཁྱུ་ཞིནམ་ལས་ཆུ་འདི་ཆབ་གསང་གི་དོན་ལུ་ཡང་ལག་ལེན་འཐབ་ནི་ཡོད། ཨིན་རུང་ད་རེས་འབད་བའི་སྒང་ལས་པམཔ་དང་ཆུ་མཛོད་ཁང་འདི་ལས་བརྟེན་གནས་སྟངས་འདི་འགྱུར་བ་སོང་སྟེ། ལམ་བག་ཐམས་ཅད་རང་ད་ཧང་རང་ཚུར་རེ་ལུ། པམཔ་ག་རང་ཊེང་ཀི་བཟུམ་ཅིག་ལགས། ཨ་ནི་བཟུམ་ག་ཅིག་ཕར་ལས་ཁམས་ནི་ཊེང་ཀི་ཐུར་རི་ག་རང་། མཛོད་ཁང་འདི་གང་ནི་གི་དོན་ལུ་སྐར་མ་30་དེ་ཅིག་དགོ་དོ་ཡོདཔ་ད་མཐའ་མཇུག་གི་མཛོད་ཁང་འདི་མ་གང་ཚུན་བྱ་རིམ་འདི་ལོག་ཅི་ར་འབད་དགོཔ་ཨིན། ལཱ་འདི་འབད་ནི་གི་དོན་ལས་ཚོགས་པའི་འཐུས་མི་ཚུ་ཡོདཔ་ད་སྟོང་ལ་དང་ཀི་ད་བ་རི་དེ་ལས་ཡུར་ད་རི་གཡུས་ཚན་ཚུ་ནང་བཀྲམ་སྤེལ་འབདཝ་ཨིན། སོང་ཐུར་ཐུར་ཆ་ཁེ་ཡ་ཨ་ཡི་སོང་གུ་ཕང་ཐུར་ཅེད་པ་ཅ་ལ་གམ། ཨིན་རུང་མི་སེར་ཚུ་གིས་གནམ་གཤིས་འགྱུར་འགྲོས་ལས་བརྟེན་ཆུའི་རྐ་སྐམ་ནི་དང་པམཔ་ཚུ་ལུ་གནོད་སྐྱོན་དང་ཡུན་བརྟན་གྱི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། དེ་མ་ཚད་རྒེད་འོག་བདག་སྐྱོང་གིས་ར་འབད་རུང་ཆུའི་རྐ་སོ་སོ་ཅིག་འཚོལ་ནི་དང་རྐ་སྐམ་མི་ཚུ་ཡང་སླར་བཅོས་འབད་ནིའི་ཐབས་ལམ་ཚུ་བལྟ་བའི་བསྒང་ར་ཡོདཔ་སྦེ་ཨིན་མས། ད་ལྟོ་དཀའ་ངལ་འདི་ང་བཅས་ཀྱི་སྐབས་སུ་བབ་པ་ལུ་འདི་ང་བཅས་ཀྱི་ད་འཕྲུལ་ཆས་པམཔ་ཝ་ཊར་པམཔ་བཙུགས་ཏེ་གིས་སྦེ་དཀའ་ངལ་སེལ་ཏེ། ཏེ་ད་ང་བཅས་ཀྱི་ཏེ་ཧེ་མ་ཆུ་རྐ་ཡོད་མི་འདི་ཚུ་ཡང་ཏེ་ག་དེ་སྦེ་ལོག་སྟེ་ཏེ་ཨ་ནི་ཆུ་ཏེ་ད་འཐེན་ཚུགསཔ་བཟོ་ནི་ཨིན་ན། ཨ་ནི་ནང་ང་བཅས་ཀྱིས་ད་ཏེ་གྲོས་བསྟུན་འབད་རུང་འབྲེལ་བའི་གི་འགོ་དཔོན་འདི་ཚུ་དང་མཉམ་ཡང་གྲོས་བསྟུན་འབད་ས་ལས་འབད་འབད་ཏེ་ང་བཅས་ཀྱིས་ད་ཆུ་རྐ་འདི་ཚུ་ཡང་ཏེ་ད་ཧེ་མ་ཡོད་མི་འདི་ཚུ་ཡང་ཏེ་ཉམས་འགྱོ་མི་འདི་ཚུ་ཡང་ཏེ་ལོག་སྟེ་ད་ང་བཅས་ཀྱིས་འཛིན་སྐྱོང་འཐབ་པའི་བསྒང་ར་ཡོད་ཟེར་ཞུ་ནི་ཨིན། ཏེ་ཆུ་པམཔ་རྐྱབ་མི་གི་གློག་ཁྲལ་འདི་ཟླཝ་རེ་ནང་དངུལ་ཀྲམ་9000་དེ་རེ་འཐོན་དོ་ཡོདཔ་ད་རྒེད་འོག་ཡིག་ཚང་གིས་འབད་རུང་འབྲེལ་བ་ཡོད་པའི་ལས་སྡེ་ཚུ་ལུ་ཁྲལ་འདི་དགོངས་ཡངས་གནང་དགོ་པའི་ཞུ་བ་ཚུ་འབད་ཡོདཔ་ཨིན་མས། དེ་ལུ་འགོ་དཔོན་ཚུ་གིས་ར་འབད་རུང་ས་གནས་གཞན་ཁར་རིན་མེད་སྟོང་པ་སྦེ་ཐོབ་པ་ལུ་ས་གནས་དེ་ནང་ཆུ་པམཔ་རྐྱབ་ནི་གི་དོན་ལུ་གློག་ཁྲལ་བཀལ་ནི་འདི་ཁེ་གྱིས་མི་བཏུབ་ཟེར་ཨིན་མས། ཏེ་ཆུའི་རྒྱུན་འདི་མ་ཆད་པར་བཞག་ནིའི་དོན་ལུ་ཡུན་བརྟན་གྱི་མ་རྩའི་ཐབས་ལམ་ཚུ་ཡང་བལྟ་བའི་བསྒང་ར་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ལག་གཡོག་འགྲེམས་སྟོན་འདི་ལོ་ངོ་དྲུག་གི་རྒྱབ་ལས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན་མས། དུས་ཅི་གི་འགྲེམས་སྟོན་འདི་ཡུན་བརྟན་གྱི་ཚེ་གཡོག་གོང་འཕེལ་གཏང་ནི་ནང་ལུ་དམིགས་ཏེ་ཡོདཔ་ཨིན་མས། ད་རུང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་བཀོད་མི་ནང་ལུ་འགྲེམས་སྟོན་འདི་ལག་གཡོག་འཚོལ་མི་ཚུ་ལུ་རང་སོའི་སྤྲོ་བ་དང་འཁྲིལ་ཏེ་སྦེ་ལས་མི་བརྡ་དོན་དང་ལམ་སྟོན་འབད་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། ཉིནམ་གཉིས་ཀྱི་ལས་རིམ་ནང་ལུ་ལག་གཡོག་བྱིན་མི་40་དང་ལག་གཡོག་འཚོལ་མི་ལེ་ཤ་ཅིག་གིས་ར་གྲལ་ཁར་གཏོགས་ནུག། དུས་ཅི་ལོའི་རྒྱལ་ཡོངས་ལག་གཡོག་འགྲེམས་སྟོན་འདི་གིས་ལམ་སྟོན་དང་བསླབ་སྟོན་ཞབས་ཏོག་དང་འབྲེལ་ལག་གཡོག་གི་གོ་སྐབས་2500་དེ་ཅིག་བཟོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་ལྷན་ཁག་འོག་གི་ལག་གཡོག་དང་ཚོང་འབྲེལ་ལས་ཁུངས་ཀྱི་ལག་གཡོག་འཚོལ་མི་ཚུ་གིས་ལག་གཡོག་གི་གོ་སྐབས་དང་གདམ་ཁ་དེ་མ་ཚད་བསླབ་བྱ་དང་ལམ་སྟོན་ཚུ་ལེན་སའི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ཅིག་འབད་བ་ཅིན་ང་བཅས་ཀྱི་ད་CV རའི་ཊིང་འདི་ཚུ་ང་བཅས་ཀྱིས་འབྲི་ནི་གི་འདི་ཚུ་མེན་ར་ང་བཅས་ད་ལྷན་ཁག་གི་ཧོངས་ལས་ཞབས་ཏོག་འདི་ཚུ་ག་ཅི་ར་ཕུལཝ་ཨིན་ན། གཅིག་འདི་ང་བཅས་ར་ལག་གཡོག་འཚོལ་བར་འོང་མི་གི་ན་གཞོན་འདི་ཚུ་ལུ་ཏེ་ང་བཅས་ཀྱི་ད་ཀ་རི་ཡར་བོཌ་གེམ་ཟེར་ང་བཅས་ཀྱི་ད་པར་སོ་ནེ་ལི་ཊི་ཀཱཌ་དང་དེ་ལས་བོཌ་གེམ་འདི་ཚུ་ཡོདཔ་ལགས། སོ་ཨ་ཕི་འདི་ཚུ་ང་བཅས་ཀྱིས་ད་ཁོང་ལུ་རྩིས་བཅུག། དེ་བཟུམ་སྦེ་ར་ད་ལམ་སྟོན་འདི་ཚུ་ད་ལག་གཡོག་ག་དེ་སྦེ་ག་བཟུམ་ཅིག་ད་ཁོ་རང་གིས་འཚོལཝ་ཨིན་ན་ཨ་ཕི་འདི་ཚུ་ང་བཅས་ཀྱིས་ལམ་སྟོན་འབདཝ་ཨིན་ཟེར་ཞུ་ནི་ལགས། ད་རེས་ཀྱི་དུས་སྟོན་ནང་ལས་ཁུངས་འདི་གིས་ལག་གཡོག་གི་མདུན་ལམ་བཟོ་ནི་ནང་དམིགས་གཏད་བསྐྱེད་མི་འདི་གིས་བསླབ་སྟོན་པ་ཚུ་དང་གཅིག་ཁར་ཐད་ཀར་འབྲེལ་བ་འཐབ་ནི་ནང་སེམས་ཤུགས་བྱིན་ཚུགས་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ལཱ་ཆེ་ཤོས་འདི་ར་ལཱ་ཅིག་འཚོལ་སྦེ་འདི་ནང་ནེ་སྦེ་ར་ལཱ་འབད་ནི་ཨིན་ན། ཏེ་ད་ལག་གཡོག་ཅིག་འཚོལཝ་ད་ཏེ་ག་ཅི་ར་མནོ་བསམ་བཏང་དགོཔ་ཨིན་ན། ད་ཨ་ནི་ལག་གཡོག་གི་དོན་ང་བཅས་ག་ཅི་ར་རིག་རྩལ་འདི་ཚུ་ག་ཅི་ར་དགོཔ་ཨིན་ན། ཨ་ནི་བཟུམ་ཅིག་ང་བཅས་ཀྱིས་གོ་བ་བརྡ་སྤྲོད་ཅིག་འབད་ནི་གི་ཏེ་ནི་གི་ད་ལས་ད་རུང་རང་གིས་དགའ་མི་གི་ལག་གཡོག་འདི་ཐོབ་ནི་གི་དོན་ག་ཅི་ར་འབད་དགོཔ་ཨིན་ན། དེ་ལས་རང་ག་ཅི་ར་བཅའ་སྒྲིག་རྐྱབ་དགོཔ་ཨིན་ན། ཨ་ནི་ཚུ་ང་བཅས་ཀྱིས་གོ་བརྡ་སྤེལ་ནི་གི་དོན་ཨིན། སྦྱོང་བརྡར་སྤྲོད་མི་འདི་ཚུ་ཡང་ནཱ་ཡོད། ཞི་གཡོག་གི་སྐོར་ལས་ཞི་གཡོག་གི་ནང་ལུ་ཡོད་མི་ལག་གཡོག་གི་སྐོར་ལས་མཁྱེན་དགོ་རུང་ཡང་ནཱ་ཡོད། དེ་ལས་ལས་སྡེ་ཁག་མ་འདྲཝ་ལེ་ཤ་ཅིག་ར་ནཱ་འཛོམས་ཏེ་ཡོདཔ་ད་ལུ་ལག་གཡོག་གི་ས་སྟོང་གི་སྐོར་ལས་རྐྱངམ་ཅིག་མནོ་བསམ་བཏང་ནི་མེན་པར་འདི་ནང་ལུ་གཟིགས་དགོ་པ་ཅིན་ཁྱད་ཆོས་དང་རིག་པ་འདི་ཚུ་ག་ཅི་ར་ཚང་དགོཔ་ཨིན་ན། ཨ་ནི་བཟུམ་གྱི་ཁྱད་ཆོས་དང་རིག་པ་ཐོབ་ཐབས་ལུ་སྦྱོང་བརྡར་པ་ག་ཅི་ཁར་འབྲེལ་བ་འཐབ་དགོཔ་ཨིན་ན། ཚེ་གཡོག་གི་ལམ་སྟོན་དང་ཚོང་འབྲེལ་གྱི་སྐོར་ལས་རིག་པ་གསརཔ་ཐོབ་ནི་གི་གོ་སྐབས་ཅིག་ཡོདཔ་ལས། ཏེ་དུས་སྟོན་འདི་གིས་གཞུང་དང་ལས་འཛིན་དེ་ལས་སྒེར་སྡེ་ཡིག་ཚང་ཚུ་ལས་ལག་གཡོག་གི་གོ་སྐབས་ཚུ་བྱིན་ཡོདཔ་ད་འགོ་འདྲེན་པ་ཚུ་གིས་སླབ་མི་ནང་ལག་གཡོག་འཚོལ་མི་ཚུ་གིས་འདི་ནང་བཅའ་མར་གཏོགས་ཏེ་གདམ་ཁ་ཚུ་བལྟ་ཞིནམ་ལས་ཚེ་གཡོག་གི་ལམ་སྟོན་གོང་འཕེལ་ལུ་གཙོ་བོ་བཏོན་ཡི་ཟེར་ཨིན་མས། ཉིནམ་དང་པའི་ནང་བཅའ་མར་གཏོགས། དེ་ནང་ལུ་ལས་ཁུངས་ག་ཅི་ག་ཅི་གིས་ར་ང་བཅས་ལུ་གཡོག་གི་གོ་སྐབས་དང་ས་སྟོང་ག་ཅི་ར་ཕུལཝ་ཨིན་ན་ང་བཅས་ལུ་དེ་གི་ཁ་གསལ་སྦེ་ཤེས་ཚུགསཔ་ཅིག། ཏེ་དེ་ལུ་བརྟེན་ད་རེས་ཉིནམ་གཉིས་པའི་གི་ནང་ལུ་བུ་རང་གི་སྤྲོ་བ་དང་དང་འདོད་དང་འཁྲིལ་སྦེ་ལས་ཁུངས་ག་ཅི་ནང་ལུ་བཅའ་མར་གཏོགས་ནི་ཨིན་ན་དེ་དང་བསྟུན་པའི་ཡིག་ཆ་ཚུ་ ཕུལ་བར་འོང་ཡི་ཟེར་ཞུ་ནི། ང་བཅས་ཀྱི་ཇོབ་ཨོ་པོར་ཅུ་ནི་ཊི་ཚུ་ལེགས་ཤོམ་སྦེ་ཧ་གོ་ཚུགས་ད་ག་ལས་ཁྱིམ་ནང་སྡོད་པ་ཅིན་འདི་ད་ང་བཅས་ཀྱི་ཝེབ་སའིཊ་ནང་ད་ནཱ་ང་བཅས་ཀྱིས་ཤེས་མི་ཝེབ་སའིཊ་འདི་ཚུ་ནང་རྐྱངམ་ཅིག་ཨ་རྟག་ར་ཅེཀ་འབད་ཝེ་ཀེན་སི་ཐོན་མི་ག་མི་ཐོན་མི་བལྟ་མི་དགོ། ད་ནཱ་འོང་ད་སི་ཊོལ་འདི་ཚུ་ག་ར་ཨོལ་རེ་ཌི་རེ་ཌི་མེཌ་འབད་ནི་དེ་གིས་ད་ཕར་འགྱོ་ཀོན་སལ་ཊེན་སི་འདི་ཚུ་ལེན་ཨ་ནི་འབདཝ་ད་ལུ་ང་བཅས་ཀྱིས་ལེན་འདི་ཚུ་ཡང་མགྱོགས་པ་ར་ཐོབ་ཚུགས་ཡོད་ལགས། ཨོན་ལའིན་ནང་ལུ་ང་བཅས་ད་ཇོབ་ཨོ་པོར་ཅུ་ནི་ཊིས་འདི་ཚུ་ལ་ལུ་མིས་འགྱོ་མས་པ་ལགས། ཡོད་མེད་ར་མི་ཤེས་པས། ཏེ་ཨ་ནི་བཟུམ་སྦེ་ད་ཏེ་ཇོབ་ག་ར་ཝན་པི་ལེསི་ནང་ཨེག་སེསི་འབད་ཚུགས། ད་ང་བཅས་ཇོབ་སི་ཀརསི་གི་དོན་ལུ་ཨེ་ཕི་ཤེནཊ་དང་ཨི་ཟི་ཡར་འགྱོ་མས། ཏེ་ལས་ཁུངས་འདི་གིས་བཀོད་མི་ནང་ཀྲོང་གསར་དང་མོང་སྒར་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་དགེ་ལེགས་ཕུག་ལུང་ཕྱོགས་ཡོད་ས་ཚུ་ནང་ལུ་ཡང་དུས་སྟོན་འདི་བཟུམ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་དང་རིན་ཆེན་ཚེ་དབྱངས་དཔལ་མོ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལས་སྐྱེས་ལོ་22ལང་མི་འབྲུག་པའི་ཀྲི་ཀེཊ་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་ཀྲི་ཀེཊ་ཀྱི་བའོ་ལིང་ནང་ལུ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ལུ་ཚུད་ཡོདཔ་ཨིན་མས། དེ་ཡང་ད་རེས་དགེ་ལེགས་ཕུག་ལུ་རྩེད་འགྲན་འབད་བའི་སྒང་ཡོད་མི་འབྲུག་དང་མཡན་མར་ཕོ་སྐྱེས་ཀྱི་སྡེ་ཚན་གཉིས་ཀྱི་བར་ན་ལུ་T20སི་རིསི་གི་འགྲན་བསྡུར་ནང་ལུ་བསོད་ནམས་ཡེ་ཤེས་ཀྱིས་རཱན་བདུན་ནང་ལུ་ཝི་ཀེཊ་བརྒྱད་ཐོབ་ཡོདཔ་ཨིན་མས། ཧེ་མའི་ཐོ་བཀོད་ནང་ལུ་འཛམ་གླིང་གི་མིང་གཏམ་ཅན་འདི་མ་ལེ་ཤི་ཡ་གི་རྩེད་འགྲན་པ་ཅིག་གིས་རཱན་བརྒྱད་ནང་ལུ་ཝི་ཀེཊ་བདུན་ཐོབ་སྟེ་ཡོད་མི་འདི་ཨིན་མས། ཏེ་དེ་དང་གཅིག་ཁར་ལུ་འབྲུག་པའི་གི་སྡེ་ཚན་གྱིས་ད་རེས་མཡན་མར་གྱི་སྡེ་ཚན་ལས་རྒྱལ་ཡོདཔ་ལས་བརྗེཝ་བརྗེ་ས་ར་ཚར་གསུམ་རྒྱལ་ཁ་ཐོབ་ནུག། དཔའ་ཉམས་བྱུང་ཞུ་ནི་ཨིན་ལགས། ཏེ་ད་ཝརལཌ་རི་ཀོཌ་བཟོ་མི་འདི་ང་རའི་དོན་དག་ལས་རྐྱངམ་ཅིག་མེན་ཞུ་ནི་ལགས། དང་པ་ཚུ་ད་ང་རའི་ཕམ་ཨ་རྟག་ར་ང་ལུ་རྒྱབ་སྐྱོར་གནང་། དེ་ལས་ཐོན་ནི་གི་མོ་ཊི་ཝེ་ཤཱན་འདི་ཚུ་ཕམ་འདི་ཐོབ་ཐོབ་ཨིན་ཞུ་ནི་ལགས། དེ་ལས་གཉིས་པ་ཚུ་ད་ག་ཝར་མེནཊ་དང་ཚུ་གི་སཔོར་ཊི་ཡོད་པའི་འདི་གིས་ཨ་ནི་འབད་ཚུགས་པས་ཞུ་ནི་ལགས། ཝརལཌ་རི་ཀོཌ་འདི་བཟོ་ནི། དེ་ལས་གསུམ་པ་ཚུ་ད་ང་བཅས་རའི་མེ་ནེཇ་མེནཊ་ཀྲི་ཀེཊ་ཕེ་མི་ལི་ག་ར་ལུ་འབྱུང་ཞུ་ནི་ལགས། ཨ་ནི་ཝརལཌ་རི་ཀོཌ་འདི་ང་བཅས་ཀྱི་མེན་ཞུ་ནི་ལགས། ཚུན་ཚོད་ང་ཀྲི་ཀེཊ་རྐྱབ་ལོ་བརྒྱད་བྱུང་མས་སྨོ་ལགས། ད་ཚུན་ཚོད་ང་ཝརལཌ་རི་ཀོཌ་བཟོ་ཚུགས་ཟེར་ཏེ་ང་ར་ལུ་ཡིད་ཆེས་ཅིག་མ་འདུག་ཞུ་ནི་ལགས། ཏེ་ད་རིས་ང་འབད་ཨ་ནི་འབདཝ་ད་ད་ལས་ཕར་འབད་རུང་ལགས་ང་ར་གི་རི་ཀོཌ་འདི་ང་ར་བྲེཀ་རྐྱབ་ཚུགས་པའི་རེ་བ་ཡོད་ཞུ་ནི། གནས་ཚུལ་གལ་ཆེན་འདི་ཚུ་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལཱ་ཤོག་ཐེངས་བཞི་པའི་གི་ནང་ལུ་དབུ་བཞུགས་མཛད་གནང་ནུག། རྒྱལ་ཡོངས་ཚོགས་སྡེ་གིས་རྒྱལ་ཁབ་ཀྱི་གསོ་བའི་གི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་བརྒྱད་གྲོས་འཆར་བཀོད་མི་འདི་བསྟར་སྤྱོད་འབད་ནི་གི་དོན་ལས་གཞུང་ལུ་ཕུལ་ནི་ཨིན་མས། འབྲུག་པའི་ཀྲི་ཀེཊ་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་རྒྱལ་སྤྱི་གི་གནས་ཚད་ཀྱི་ཀྲི་ཀེཊ་ཀྱི་བའོ་ལིང་ནང་ལུ་འཛམ་གླིང་གི་མིང་གཏམ་གྱི་ཐོ་བཀོད་ནང་ལུ་ཚུད་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་སྦེ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་11པའི་གི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་ལེན་གནང་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་དོན་འགྲུབ་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་སོ་ནམ་གྱི་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་དུར་བརྡབ་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་སྤོཝ་ཨིན་མས། གནངས་ཚེ་རང་ཟླ་11པའི་གི་ཚེས་8ཆད་དེ་སྦེ་ཚེས་9གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། སྨན་སྦྱོར་ནི་དང་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི། དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་སྤོཝ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་Portfolio Investment Division གི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt ནང་ལུ་གཟིགས་གནང་ཟེར་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་50%མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901 དང་77172757་དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཌི་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་སློབ་དཔོན་ས་ལུང་ཆུ་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམས་བཞག་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་BT server དང་OSB poles and accessories དེ་ལས་BT rectifiers, aircon, ventilation, inverter, ACP DV དང་DCP DV དེ་ལས་BT compound lighting བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། BT server དང་OSB poles and accessories བཀྲམ་སྤེལ་གྱི་རིན་བསྡུར་ཚུ་ཚད་དེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་BT rectifiers, aircon, ventilation, inverter, ACP DV དང་DCP DV བཀྲམ་སྤེལ་གྱི་རིན་བསྡུར་ཚུ་ཚད་དེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ། དེ་ལས་དེ་བཟུམ་སྦེ་ར་BT compound lighting བཀྲམ་སྤེལ་གྱི་རིན་བསྡུར་ཚུ་ཚད་དེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་དང་སྟབས་མ་བདེ་བའི་གི་ལོ་རྒྱུས་ཅིག་སླབ་འབདཝ་ད་སྟབས་མ་བདེཝ་ཅིག་འདི་ལཱ་གཡོག་གི་དཀའ་ངལ་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ད་ལཱ་གཡོག་གི་དཀའ་ངལ་འདི་དཀའ་ངལ་སྦེ་ར་མ་བཞག་པར་གཞུང་དང་ལྷན་ཁག་འབྲེལ་བ་ཡོད་པའི་གི་ལྷན་ཁག་ཚུ་གི་ཁ་ཐུག་ལས་སྲིད་བྱུས་དང་འཆར་གཞི་ཐབས་ལམ་ཚུ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཏེ་དཀའ་ངལ་འདི་གདོང་ལེན་འབདཝ་ཨིན་པས་ཟེར་ཞུ་ནི། ད་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་འདི་ག་ཅི་བཏོན་ཏེ་གིས་སྦེ་ཕྱག་ལཱ་གནངམ་མས་ཟེར་བ་ཅིན་ལོ་ལྟར་བཞིན་དུ་ལཱ་གཡོག་གི་འགྲེམས་སྟོན་ཟེར་ ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་འགོ་འདྲེན་འཐབ་སྟེ་གི་སྦེ་མཛད་མི་འདི་ཨིན་པས་ཟེར་ཞུ་ནི། དེ་གི་དོན་ལུ་ཁ་གསལ་སྦེ་ཏེ་གྲོས་བསྡུར་འབད་ནི་གི་དོན་ལུ་ང་ར་གི་སྐུ་མགྲོན་གསུམ་ནཱ་ཞུ་སྟེ་གི་སྦེ་ཡོད་ཟེར། དང་པ་ར་ངེའི་གཡོན་ཁོང་ནང་ལས་སྦེ་ཞུ་དགོ་ནི་མས་ཟེར། ལས་མི་བརྡ་དོན་དང་ཚད་གཡོག་ལམ་སྟོན་གྱི་གཙོ་འཛིན་ངོ་ཚབ་ཚེ་རིང་དབྱངས་སྐྱིད་ནཱ་ཞུ་སྟེ་གི་སྦེ་ཡོད། བྱོན་པ་ལེགས་སོ། དེ་བཟུམ་སྦེ་ཚོང་ར་གི་ཡར་འཕེལ་གྱི་གཙོ་འཛིན་ཆུ་མོ་དབང་མོ་བྱོན་པ་ལེགས་སོ། དེ་བཟུམ་སྦེ་ར་ལཱ་གཡོག་དང་ཞབས་ཏོག་གི་གཙོ་འཛིན་ཀརྨ་བློ་གྲོས་ནཱ་གསུམ་གྱིས་དུས་ཚོད་བཏོན་ད་རིས་གྲོས་བསྡུར་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལས་སྦེ་འགོ་བཙུགས་གེ་ཟེར། མ་པ་ལཱ་གཡོག་འགྲེམས་སྟོན་ཟེར་མི་འདི་སྤྱི་ལོ་2023ལས་སྦེ་འགོ་བཙུགས་ཏེ་གི་སྦེ་སྤྱི་ལོ་2019ཚུན་ཚོད་ར་འབད་དེ་གི་སྦེ་འདུག་ཟེར། ཨིན་རུང་སྤྱི་ལོ་2019ལས་ད་རིས་ཚུན་ཚོད་འབད་མ་ཚུགས་པར་ལུས་སོ་འདུག་པ་ལགས། ལོ་དྲུག་དེ་ཅིག་ཡར་སོ་འདུག་ཟེར། ད་ད་རིས་ལོག་སྟེ་ར་འགོ་བཙུགས་འབདཝ་ད་ལུ་ད་རིས་འདི་ལས་རིམ་དང་འདི་ནང་ལུ་འབད་ཐངས་མ་འདྲཝ་གོ་སྐབས་མ་འདྲཝ་ལེ་ཤ་ཅིག་ར་ཡོདཔ་འོང་ཟེར། མི་གིས་མནོ་བསམ་ཨ་ནི་སྦེ་བཏང་དོ་འོང་ཟེར། ང་ར་འབད་རུང་ད་རིས་འདི་གཞན་དང་མ་འདྲཝ་ཅིག་སྦེ་ར་ཡོདཔ་འོང་། དུས་ཚོད་ལེ་ཤ་ཅིག་འབད་མ་ཚུགས་པར་ལུས། ད་རིས་ལོག་འགོ་བཙུགསཔ་ད་ལུ་ཨ་ནི་འབདཝ་ད་ད་རིས་ལཱ་གཡོག་འགྲེམས་སྟོན་ནང་ལུ་ལས་རིམ་འདྲཝ་མ་འདྲཝ་གཞན་དང་མ་འདྲཝ་ཅིག་ག་ཅི་ར་ཡོད་ག་ཅིག་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནཱ་གིས་གསུང་དོ་བཟུམ་སྦེ་ར་དུས་ཅི་གི་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་འདི་ཧེ་མ་དང་ཕྱདཔ་ད་གནམ་མེད་ས་མེད་ཁྱད་པར་ལེ་ཤ་ཡོད་ཟེར་ཞུ་ནི་ཨིན་ལགས། རྒྱལ་ཡོངས་ལཱ་གཡོག་གི་འགྲེམས་སྟོན་འདི་ང་བཅས་ལཱ་གཡོག་ལྷན་ཁག་ཟེར་གཞི་བཙུགས་སྤྱི་ལོ་2003ནང་ལུ་འབད་དེ་གཞི་བཙུགས་འབད་བའི་ནམ་དེ་ནང་ལས་ར་གནམ་མེད་ས་མེད་ཁག་ཆེ་བའི་གི་ལས་རིམ་སྦེ་ལོ་ལྟར་གྱི་ལས་རིམ་སྦེ་འབད་དེ་ཡོད། དེ་ཨིན་རུང་ར་ཀོ་བིཌ་19གི་རྐྱེན་གྱིས་སྦེ་ང་བཅས་འཕྲོ་མཐུད་འབད་མ་ཚུགས་པས་ལགས། ཏེ་ད་ལོ་ངོ་དྲུག་གི་རིང་ལུ་ལཱ་གཡོག་གི་གནས་སྟངས་ཚུ་གནམ་མེད་ས་མེད་འགྱུར་བ་འགྱོ། ད་གཅིག་ལས་འབདན་ལས་སྡེ་ཚུ་གིས་ང་བཅས་མི་ངོམ་ཐོབ་མི་ཚུགས་པས་ཟེར་དཀའ་ངལ་བཀལ། དེ་ལས་ལཱ་གཡོག་འཚོལ་མི་ན་གཞོན་ཚུ་གིས་འབད་རུང་ཡང་ལཱ་གཡོག་འདི་ཚུ་ག་ཏེ་ར་ཡོད་ག། ང་ལུ་འདི་ནང་ལུ་ལཱ་གཡོག་ཐོབ་དགོ་པ་ཅིན་ཁྱད་ཆོས་ག་ཅི་ར་ཚང་དགོཔ་ཨིན་ན། ཨ་ནི་བཟུམ་གྱི་དཀའ་ངལ་ཚུ་བཀལ་ཏེ་འོངམ་ད་ལུ་དུས་ཅི་གི་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་ནང་ལུ་ཧེ་མ་འབད་བ་ཅིན་ལཱ་གཡོག་གི་ས་སྟོང་ཨེམ་ཅིག་ལཱ་གཡོག་སྤྲོད་མི་ཨེམ་ཅིག་ཟེར་ཨ་ནི་རྐྱངམ་ཅིག་མནོ་བསམ་བཏང་སྡོད་ནུག་པ་ལགས། ཏེ་ད་དུས་ཅི་འདི་ལཱ་གཡོག་གི་ས་སྟོང་ཡང་ཡོད་པའི་ཁར་ལུ་ང་བཅས་ཀྱིས་ལཱ་གཡོག་གི་སྐོར་ལས་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་ནི་གི་དོན་ལུ་ལཱ་གཡོག་ཐོབ་དགོ་པ་ཅིན་ཨ་ནི་ས་སྟོང་ཚུ་བསུབ་ནི་རྐྱངམ་ཅིག་གི་སྐོར་ལས་མེན་པར་ང་ལུ་འདི་ནང་ལུ་ལཱ་གཡོག་འདི་ཐོབ་དགོ་པའི་ཁྱད་ཆོས་ཚངམ་སྦེ་འདུག་ག། ཁྱད་ཆོས་ཚངམ་སྦེ་མེད་པ་ཅིན་སྦྱོང་བརྡར་ག་བཟུམ་ཅིག་འབད་དགོ་ག། སྦྱོང་བརྡར་འབད་དགོ་པ་ཅིན་ག་ཅི་ཁར་ཁ་སླབ་དགོ་ག། དེ་ལས་སྦྱོང་བརྡར་སྤྲོད་མི་འདི་ཚུ་གཅིག་ཁར་བློ་སླབ་ནི་གི་གོ་སྐབས། དེ་ལས་ལཱ་གཡོག་གི་སྐོར་ལས་འདི་ནང་ལུ་ཁྱད་ཆོས་ཚུ་ག་ཅི་ར་ཚང་དགོཔ་ཨིན་ན་ཨ་ནི་གི་སྐོར་ལས་བློ་སླབ་ནི་གི་གོ་སྐབས། དེ་ལས་ཉིནམ་གཉིས་ཀྱི་རིང་ལུ་ལས་རིམ་རྣམ་པ་སྣ་ཚོགས་པེ་ནལ་སེ་ཤཱན་ཟེར་གྲོས་བསྡུར་གྱི་ལས་རིམ་ཨ་ནཱ་ལུ་ཉམས་མྱོང་ཡོད་མི་ཚོང་འབྲེལ་ནང་ལུ་ལེགས་ཤོམ་འབད་མི་ཨ་ནི་འདི་ཚུ་གཅིག་ཁར་ཁོང་གི་ནང་ལས་རིག་པ་ལེན་ནི་སྨོ་ལགས། དེ་ལས་ཀྲི་ཨེ་ཊིབ་སེཀ་ཊར་ནང་ལུ་སྐད་འཐེན་མི་ཞབས་ཁྲ་འཐེན་མི་ཨེཀ་ཊིང་གི་ནང་ལུ་ཨ་ནི་འདི་ཚུ་ནང་ལས་ཡང་ཉམས་མྱོང་ལེན། ད་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་ནང་ལུ་འོང་སྦེ་ལོག་འགྱོ་བའི་ནམ་དེ་ནང་ལུ་ལཱ་གཡོག་གི་ས་སྟོང་རྐྱངམ་ཅིག་བསུབ་ནི་གི་མེན་པར་ང་འདི་ནང་ལུ་ལཱ་གཡོག་ཐོབ་དགོ་པ་ཅིན་ག་ཅི་ར་ག་དེ་སྦེ་གྲ་སྒྲིག་འབད་དགོ་ག། ཨ་ནི་གྲ་སྒྲིག་འབད་ནི་གི་ལམ་སྟོན་ཚུདཔ་སྦེ་འབད་ནི་གི་དོན་ལུ་དུས་ཅི་གི་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་འདི་ཧེ་མ་དང་གཅིག་ཁར་གཞན་དང་མ་འདྲཝ་སྦེ་བཟོ་མི་འདི་ཨ་ནི་ཨིན། ལགས། ད་ལྟོ་ནཱ་ལས་གསུང་འབད་མི་ཚུ་ང་ར་གིས་ཉནམ་ད་ལུ་ཏེ་གནམ་མེད་ས་མེད་རྣམ་པ་སྣ་ཚོགས་སྦེ་འདུག་ཟེར། ད་གཅིག་འདི་ཧེ་མ་བཟུམ་ཅིག་འབད་བ་ཅིན་ས་སྟོང་ག་དེམ་ཅིག་ཡོད་ག། དེ་ལས་ལཱ་འབད་མི་ཏེ་ག་དེམ་ཅིག་ཐོན་དོ་ག། ཨ་ནི་གཉིས་གུ་རྐྱངམ་ཅིག་སྦེ་གཟིགས་དོ་ཟེར། ད་རེས་འབདཝ་ད་ལས་རིམ་རྣམ་པ་སྣ་ཚོགས་སྦེ་འདུག། ཡོད་པའི་ནང་ལས་གཅིག་འདི་ང་བཅས་ར་ལཱ་འཚོལ་མི་ཚུ་གི་ལཱ་བྱིན་མི་ཚུ་གི་མནོ་ཐངས་ཡང་བསྒྱུར་བཅོས་འབད་ཚུགས་པའི་གི་ལས་རིམ་ཚུ་ཡང་སྒྲིག་སྟེ་གི་སྦེ་འདུག། ཨ་ནི་གུ་གཞི་བཟུང་སྟེ་གི་སྦེ་ང་ནཱ་ཚོང་རིག་ཡར་འཕེལ་གྱི་གཙོ་འཛིན་ལུ་ཞུ་དགོ་ནི་མས་ཟེར། ད་རེས་རྒྱལ་ཡོངས་ལཱ་གཡོག་འགྲེམས་སྟོན་ནང་ལས་ང་བཅས་ར་ལཱ་འཚོལ་བར་འོང་མི་འབད་རུང་འདྲ། ལཱ་བྱིན་མི་ཚུ་འབད་རུང་འདྲ། སྤྱིར་བཏང་གི་མནོ་བསམ་བཏང་ཐངས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ་ཨ་ནི་སྦེ་ཚོརཝ་མས་ཟེར། ཨ་ནི་འབདཝ་ད་ལས་རིམ་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་མནོ་བསམ་བཏང་ཐངས་ག་ཅི་ར་བསྒྱུར་བཅོས་འབད་ཚུགས་ག་ཟེར་མི་ཅིག་ཨ་ནི་ཅིག་གསུང་པ་ཅིན་ལགས། བཀའ་དྲིན་ཆེ། ཏེ་ད་ཅི་ལས་ར་ནཱ་ཚེ་རིང་དབྱངས་སྐྱིད་ཀྱིས་ཡང་ཞུ་ཡི། དུས་ཅི་གི་ལཱ་གཡོག་འགྲེམས་སྟོན་འདི་ཨ་ཙི་མ་འདྲཝ་ཅིག་སྦེ་ཨིན་ཟེར་ལགས། སོ་ག་དེ་སྦེ་མ་འདྲཝ་ཅིག་སྨོ་ཟེར་བ་ཅིན་གཅིག་འདི་ང་བཅས་ཨོན་ཊར་པི་ནར་ཤིབ་སི་ཊོལསི་དེ་ལས་རོགས་ཚོང་ལཱ་འབད་མི་འདི་ཚུ་གིས་སི་ཊོལསི་འདི་ཚུ་བཙུགས། དེ་ལས་རོགས་ཕར་ལུ་འོང་མི་མི་འདི་ཚུ་ད་ག་དེམ་ཅིག་སྦེ་ཚོང་ལཱ་ནང་སྤྲོ་བ་རེ་ཡོད་འབད་བ་ཅིན་ད་ག་ཏེ་འགྱོ་དགོཔ་ཨིན་ན། ཏེ་ང་བཅས་ཀྱི་ལྷན་ཁག་གི་ཧོངས་ཏོ་ལས་ གཡོག་འཚོལ་ནི་རྐྱངམ་ཅིག་མེན་པར་གཡོག་སྤྲོད་ནི་གི་འབད་ནི་གི་གོ་སྐབས་ཅིག་ཡང་ང་བཅས་ཀྱིས་ཕུལ་དོ་པ་ལགས། སོ་ད་ཁོང་གཡོག་འཚོལ་ནི་སྦེ་རྐྱངམ་ཅིག་མེན་པར་གཡོག་གི་གོ་སྐབས་ཕར་ལུ་སྤྲོད་དགོ་པ་ཅིན་ག་དེ་སྦེ་ཨིན་ན། ཨ་ནི་འདི་ད་ཁོང་ཚོང་ལཱ་འབད་སྦྱིན་བདག་ཅིག་འབད་སྦེ་རྐྱངམ་ཅིག་ཁོང་ཕར་ལུ་ལཱ་གཡོག་ཕར་ལུ་སྤྲོད་ཚུགས་ནི་མེད་པ་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཨོན་ཊར་པི་ནར་ཤིཔ་གི་སི་ཊོལསི་དང་དེ་ལས་རོགས་ཚོང་ལཱ་འབད་མི་འདི་ཚུ་གི་སི་ཊོལསི་འདི་ཚུ་ནང་ལས་ཕར་འགྱོ། དེ་ལས་ཁོང་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་ང་བཅས་ཀྱི་ལས་རིམ་ག་བཟུམ་ར་ཡོདཔ་ཨིན་ན་ཨ་ནི་འདི་ཚུ་གི་སྐོར་ལས་ཧ་གོ། དེ་ལས་ད་ཤུལ་ལས་གོ་སྐབས་རེ་ལེན་པ་ཅིན་ག་ཅི་ར་འབད་དགོཔ་ཨིན་ན་ཨ་ནི་འདི་ཚུ་ག་ར་ཕར་ལས་ཤེས་ཚུགས་ཟེར་ཞུ་ནི། དེ་ལས་ད་གཅིག་འདི་ང་བཅས་ཀྱི་མནོ་བསམ་བཏང་ཐངས་འགྱུར་བ་འདི་ག་དེ་འབད་ནི་སྨོ་ཟེར་བ་ཅིན་ཇོབ་ལཱ་གཡོག་འགྲེམས་སྟོན་འབད་བའི་སྒང་ལས་ལཱ་གཡོག་སྤྲོད་མི་དང་ལེན་མི་གི་མནོ་བསམ་རྐྱངམ་ཅིག་བཏངམ་མས་པ་ལགས། ད་ཨ་ནི་རྐྱངམ་ཅིག་མེན་པར་ང་བཅས་ལྷན་ཁག་གིས་འདི་ད་ཕར་ལཱ་གཡོག་འཚོལ་བར་འགྱོཝ་ད་ལུ་ལཱ་གཡོག་འཚོལ་ནི་གི་མནོ་བསམ་སྦེ་མེན་པར་ད་ཤུལ་ལས་ག་དེམ་ཅིག་སྦེ་ང་ལཱ་གཡོག་སྤྲོད་མི་གི་གོ་སྐབས་ཅིག་མི་ཐོབ་ག་ཟེར་ཨ་ནི་བཟུམ་གྱི་གོ་སྐབས་ཅིག་ལེན་ནི་གི་དོན་ལས་ཏེ་ང་བཅས་ཀྱི་ལྷན་ཁག་གིས་འབད་སྦེ་སོ་སོ་སྦེ་ར་ཀའུན་ཊར་སི་ཊོལསི་འདི་ཚུ་སེཊ་ཨཔ་འབད་དེ་ཏེ་ཨ་ནཱ་ལས་ཕར་བྱོན་གནང་ཟེར་ཞུ་ནི་ལགས། ལགས། ད་ཅི་ནཱ་སློབ་དཔོན་ཀརྨ་བློ་གྲོས་ལུ་ཨ་ནི་ཞུ་དགོ་པས་ཟེར། ད་ཨ་ནི་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་འབདཝ་ད་ལུ་ཡོན་ཏན་གསརཔ་ཐབས་ཤེས་གནས་སྐབས་གསརཔ་རིག་པ་གསརཔ་ཡང་ལེ་ཤ་ཐོབ་ནི་ཨིན་པས་ཟེར། དེ་ནང་དོན་ནི་ལས་ད་རེས་ཀྱི་ལས་རིམ་ནང་ལུ་ཨ་ནི་བཟུམ་ཚུ་ལེ་ཤ་བཙུགས་ཏེ་ཡོདཔ་ད་ལུ་ཕི་ནང་ལུ་བཅའ་མར་གཏོགས་མི་ཚུ་གིས་ཐབས་ཤེས་དང་གནས་སྐབས་དེ་ལེ་ཤ་ཐོབ་ནི་ཨིན་པས་ཟེར། དེ་འབདཝ་ད་ང་ར་གིས་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ཕི་ནང་ལས་ཐབས་ཤེས་གནས་སྐབས་ཅིག་བཏོན་ཏེ་གིས་སྦེ་ལ་ལུ་གིས་ལཱ་འགོ་བཙུགས་ནི་གི་མནོ་བསམ་ཡང་བཏང་ནི་ཨིན་པས། ལ་ལུ་གིས་སྒོ་ཡང་བཙུགས་ནི་ཨིན་པས་ཟེར། ཨ་ནི་འབདཝ་ད་དེ་གི་ཤུལ་བདའ་སྟེ་གིས་སྦེ་རྩིས་བདའ་ཅིག་བཏང་དགོ་པས་ལགས། ད་ད་རེས་ལཱ་གཡོག་འགྲེམས་སྟོན་གྱི་མཇུག་བསྡུ་སྦེ་མེན་པར་ཕི་ནང་ལས་ཐོབ་མི་གནས་སྐབས་ཚུ་ཁྱེད་ཀྱི་ཁ་ཐུག་ལས་ཨ་ནི་སྦེ་འབད་བ་ཅིན་ང་བཅས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ཨ་ནི་འབད་ནི་ཨིན་ཟེར་མི་ཅིག་དགོ་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་རྟིང་བདའ་རྩིས་བདའ་ག་ཅི་ར་བཏང་འོང་ག་ཁོང་ལུ་རྒྱབ་སྐྱོར་ག་ཅི་བཟུམ་ར་མཛད་འོང་ག་ཟེར་མི་ཅིག། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་ལགས། ད་ད་ལྟོ་ང་བཅས་ངེའི་མཉམ་རོགས་གཉིས་ཀྱི་ནང་ལས་མར་ད་དེ་ཅིག་གི་ང་བཅས་ཀྱི་ལཱ་གཡོག་འགྲེམས་སྟོན་འདི་མ་འདྲཝ་ཅིག་སྦེ་ཡོད་ཟེར་མི་འདི་ལེགས་ཤོམ་སྦེ་ར་ཁོང་གིས་ནཱ་ལུ་ཞུ་དེས་ལགས། ཨ་ནི་དང་འབྲེལ་ཏེ་གིས་སྦེ་ད་ལཱ་གཡོག་འགྲེམས་སྟོན་ནང་ལུ་འོང་སྟེ་གིས་ད་ཁོང་ར་ལུ་ད་ལམ་སྟོན་དང་ཤེས་ཡོན་ཟེར་རུང་ང་བཅས་ར་གཅིག་གིས་གཅིག་ལུ་འབྲེལ་བ་འཐབ་འབདཝ་ད་ལུ་ཁོང་གིས་འདི་ནང་ལས་ཐོབ་ནི་མས་པ་ལགས། ད་ལ་ལུ་ད་ཚོང་ལཱ་འགོ་བཙུགས་ནི་གི་ད་ཨེན་ཊར་པི་རི་ནར་ཤིབ་ཟེར་སླབ་མས་ལགས། ཨ་ནི་འདི་ཚུ་གི་ནང་ལུ་ཁོང་གིས་འབད་འབདཝ་ད་ལུ་ད་འདི་ཚུ་ཉམས་མྱོང་ཅིག་ཐོབ་ཤེས་ཡོན་ཅིག་ཐོབ་འདི་ནང་ལས་ལཱ་གཡོག་འགྲེམས་སྟོན་འདི་མཇུག་བསྡུ་བའི་སྒང་ལས་འདི་ག་ར་མཇུག་མི་བསྡུ་ཟེར་ཞུ་ནི་ལགས། ང་བཅས་ར་ད་ལྟོ་གི་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱིས་ཁོང་ལུ་རྒྱབ་སྐྱོར་ག་ཅི་བཟུམ་ཅིག་ར་དེ་གི་ཤུལ་ལས་ག་ཅི་བཟུམ་ཅིག་ར་ཕུལ་དོ་ག་ཟེར་བ་ཅིན་འདི་ང་བཅས་ཀྱིས་ད་ཡོངས་གྲགས་ལུ་ང་བཅས་ཀྱིས་ཡེལཔ་ཟེར་སླབ་ཨིན་ལགས། Youth Livelihood and Engagement Program ཟེར་མི་གི་ང་བཅས་པྲོ་གརམ་གྱི་ཨ་ནི་གི་འོག་ལས་སྦེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ད་ཚོང་ལཱ་འབད་མི་གི་དོན་ལུ་ལཱ་འབད་མི་གི་འདི་ཚུ་ཉམས་མྱོང་མེདཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་འདི་ནང་ལུ་ཉམས་མྱོང་འཚོལ་ནི་གི་དོན་ལུ་ད་ང་བཅས་ཀྱིས་མ་དངུལ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱིས་ཏེ་འདི་ནང་ལུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རུང་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་མི་དང་འདི་ཚུ་འདི་ནང་ལུ་སྦུག་ནང་ལས་ཕར་ཏེ་ཡོད་པ་ཅིན་ང་བཅས་འདི་ནང་ལུ་ཨིན་ཊརན་ཤིབ་པྲོ་གརམ་ཟེར་མི་ཅིག་ང་བཅས་ཀྱིས་ཁོང་ར་སྦྱང་བ་ཐོབ་ནི་གི་དོན་ལུ་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། ཨ་ནི་དང་འབྲེལ་ཏེ་གིས་ད་ནཱ་རོ་ཨེན་ཊར་པི་རི་ནར་ཤིབ་ཀྱི་ཁ་ཐུག་ལས་ཡང་ད་ཚོང་ལཱ་འགོ་བཙུགས་དགོ་པ་ཅིན་ཁོང་གི་རིག་པ་དང་གནས་སྐབས་འདི་ཚུ་གསརཔ་ཡོད་དེ་འབད་བ་ཅིན་ཁོང་གི་ཁ་ཐུག་ལས་ཡང་མ་དངུལ་གྱི་རྒྱབ་སྐྱོར་འདི་ཚུ་ཨིན་ནི་འདི་ཏེ་དེ་སྦེ་ར་མི་ཐོབ་པས། ཨིན་དེ་འབད་ས་ཅིག་རུང་ཁོང་ར་རིག་པ་འདི་ཚུ་ཡང་ཉམས་མྱོང་དེ་ལས་གནས་སྐབས་གསརཔ་འདི་ཚུ་ཡོད་པ་ཅིན་ང་བཅས་ཀྱི་ལས་ཁུངས་ནང་ལུ་འོང་པ་ཅིན་འདི་རྒྱབ་སྐྱོར་འདི་ཚུ་འདི་ང་བཅས་ཕུལ་དང་ཕུལ་བཞིན་དུ་ར་ད་འདི་བཞིན་དུ་ར་ང་བཅས་ཀྱིས་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས། ཅིག་ནཱ་ས་གཡོག་ལམ་སྟོན་གྱི་ཁ་ཐུག་ལུ་ཞུ་དགོ་ནི་མས་ཟེར། ད་ད་རེས་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་2025ཨིན་པས་ཟེར། ཨ་ནི་ནང་ཨིནམ་འདྲཝ་ཅིག་འབད་བ་ཅིན་ལཱ་གཡོག་གི་ས་སྟོང་ག་དེམ་ཅིག་ཡོད་ག་དེ་ལས་རིམ་གཟིགས་མི་ཚུ་གིས་མཁྱེན་པ་ཅིན་ཟེར་ཅིག། དེ་ལས་ཅིག་འདི་ལཱ་གཡོག་ཡོད་ཟེར་བ་གིས་མི་བཏུབ་པས་སྨོ་ལགས། ལཱ་གཡོག་འབད་ས་གི་ལས་སྡེ་ག་ཅི་བཟུམ་ནང་ར་ཡོད་ག་ཅིག། དེ་ལས་ལས་སྡེ་དང་ལཱ་གཡོག་གི་ས་སྟོང་ལེ་ཤ་ཡོད་དེ་འབད་རུང་ཁུངས་མིན་འདུག་པ་ལགས། རང་ལུ་ཡང་རིག་རྩལ་ཅིག་དགོ་པས་ཟེར། ད་རེས་ཀྱི་ས་སྟོང་དང་ལས་སྡེ་ཚུ་དང་འཁྲིལ་འབདཝ་ད་ཕི་ནང་ལུ་བཅའ་མར་གཏོགས་མི་ལཱ་གཡོག་འཚོལ་བར་འོང་མི་སྤྲོ་བ་ལེན་ཏེ་གིས་སྦེ་བཅའ་མར་གཏོགས་མི་ཚུ་གི་དོན་ལུ་རིག་རྩལ་ག་ཅི་བཟུམ་ར་དགོ་པས་གཟིགས་ཅི་ག་ཟེར། ལགས་ལགས། ད་འབྲུག་མི་ཡོངས་ཀྱིས་ང་བཅས་ཀྱི་དུས་ཅི་གི་རྒྱལ་ཡོངས་ལཱ་གཡོག་འགྲེམས་སྟོན་གྱི་ནང་ལུ་ ལས་སྡེ་ཁག་མ་འདྲཝ་མ་འདྲཝ་ནང་ལས་ས་སྟོང་འདི་འབད་བ་ཅིན་2000ལྷགཔ་ཅིག་ཡོད་ཟེར་ལགས། དེ་ཡང་ཁོང་ལས་སྡེ་ཁག་མ་འདྲཝ་200དེ་ཅིག་ནང་ལས། ཏེ་དེ་ལས་སྡེ་གི་ཁག་ག་བཟུམ་ནང་ལུ་ཡོད་ཟེར་ཞུ་བ་ཅིན་ལགས། བཟོ་སྐྲུན་གྱི་ནང་ལུ་ལྟ་བཤལ་དང་མགྲོན་སྐྱོང་གི་ནང་ལུ་དེ་ལས་བདག་སྐྱོང་གི་ནང་ལུ་སྦེ། ཏེ་དེ་བཟུམ་སྦེ་ཁག་མ་འདྲཝ་ཡོདཔ་ད་ལུ་ད་ང་བཅས་ཀྱིས་དེ་ནང་ལུ་ན་གཞོན་ཚུ་ནང་ལས་ཡང་ཐོ་བཀོད་ལེན་སྦེ་འབདཝ་ད་ལུ་ཁོང་ན་གཞོན་600ལྷག་ཙམ་གྱིས་ཐོ་བཀོད་གནང་ཡི་པ་ལགས། ང་བཅས་ཅིག་ཁར་ཏེ་ང་བཅས་ཀྱི་ལཱ་གཡོག་གི་ས་སྟོང་དང་ན་གཞོན་ཚུ་གིས་ཐོ་བཀོད་འབད་མི་གི་ཁོང་གི་ཤེས་ཚད་འདི་ཚུ་བལྟཝ་ད་ལུ་ཏེ་ཕར་ལུ་ཡོད་མི་གོ་སྐབས་དང་ཁོང་ལུ་ཡོད་མི་ཤེས་ཚད་འདི་ཚུ་ཏེ་རྟགས་ཐིམ་སྦེ་འདུག་ཟེར་ལགས། ད་ང་བཅས་ཀྱི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་གསོལ་འདེབས་འདི་ད་ཁྱོད་ལུ་ཤེས་ཚད་ཡོད་པ་རྐྱངམ་ཅིག་གིས་མི་བཏུབ་ཟེར། ལཱ་གཡོག་དང་འབྲེལ་བའི་གི་རིག་རྩལ། Work ready skills. ཏེ་རང་གི་བསམ་སྤྱོད་འདི་ཚུ་དང་མནོ་བསམ་བཏང་ཐངས་ཚུ་ཡང་ fit for the industry. So ཨ་ནི་འབདཝ་ད་ལུ་ང་བཅས་ཀྱི་མནོ་བསམ་བཏང་ཐངས་ཡང་ཨ་ཙི་རྒྱ་ཆེཝ་སྦེ་འདི་ནང་ལུ་ང་ལུ་ཤེས་ཡོན་ཡོད་པ་གིས་མི་བཏུབ་ཟེར། ད་ང་གིས་ཕར་ཨ་ཕི་ས་སྟོང་འདི་ནང་ལུ་ང་གདམ་འཐུ་གྲུབ་དགོ་པ་ཅིན་ང་ལུ་ཁྱད་ཆོས་ག་ཅི་ར་ཚངམ་སྦེ་འདུག་ཚངམ་སྦེ་དགོཔ་ག་ཨ་ནི་ཚུ་མནོ་བསམ་བཏང་ཞིནམ་ལས་ག་དེམ་ཅིག་སྦེ་ཁོང་ར་གིས་གྲ་སྒྲིག་འབད་འབད་འོང་མ་ཚུགས་རུང་ཡང་ང་བཅས་ཚེ་གཡོག་ལམ་སྟོན་གྱི་བུཐ་ནང་ལུ་ཁོང་སློབ་སྟོན་པ་ལེ་ཤ་ཡོད་པ་ལགས། ཚེ་གཡོག་ལམ་སྟོན་གྱི་རྒྱབ་སྐྱོར་ཕུལ་མི་ཨ་ནི་ཚུ་གཅིག་ཁར་ཁ་སླབ་ཞིནམ་ལས་ང་ཕར་ལཱ་གཡོག་གི་ལཱ་སྤྲོད་མི་ལས་སྡེ་འདི་ཚུ་གཅིག་ཁར་ཁ་མ་སླབ་པའི་ཧེ་མ་ག་ཅི་ར་ག་དེ་སྦེ་གྲ་སྒྲིག་འབད་དགོ་ག་ཨ་ནི་ཕར་ཚེ་གཡོག་ལམ་སྟོན་པ་ཚུ་གཅིག་ཁར་ཁ་སླབ་ཞིནམ་ལས་རིག་པ་འདི་ཚུ་ལེན་སྦེ་ད་ཕར་ལུ་འོངམ་ད་ལུ་ང་ལཱ་གཡོག་འདི་ནང་ལུ་ཐོབ་དགོ་པ་ཅིན་ཁྱད་ཆོས་ཨ་ནི་ར་ཚང་དགོཔ་འདུག་སླབ་མི་འདི་རང་གིས་གྲ་སྒྲིག་འབད་འོང་བྱོན་གནང་ཟེར་ང་བཅས་ཀྱིས་གསོལ་འདེབས་ཅིག་ལགས། ཨ་ནི་ཨིན་ལགས། ལགས། ནཱ་ལུ་ར་ཞུ་དགོ་ནི་མས་ཟེར། ད་ལཱ་གཡོག་མེད་ཟེརཝ་ད་ལུ་ད་རེས་ཀྱི་འབད་བ་ཅིན་ན་གཞོན་ཚུ་གི་དོན་ལས་ཨིན་པས་སྨོ་ལགས། ན་གཞོན་ཚུ་གིས་ལཱ་གཡོག་མེད་མི་གི་གྱངས་ཁ་ལས་བཅད་སོང་པ་ཅིན་གྱངས་ཁ་འདི་གནམ་མེད་ས་མེད་ཡོད་དོ་བཟུམ་སྦེ་NSB ཟེར་སླབ་མི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ཚུ་ནང་དེ་སྦེ་མཇལཝ་མས་ཟེར། ད་རེས་ནཱ་བཅའ་མར་གཏོགས་ཐངས་ལུ་བལྟ་བ་ཅིན་ལཱ་གཡོག་གི་ས་སྟོང་འདི་ཡོདཔ་ཅིག་2000ལྷགཔ་ཅིག་ཡོད་ཟེར། 2000དེ་ཅིག། ཏེ་ལས་སྡེ་འབད་བ་ཅིན་200དེ་ཅིག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་600དེ་ཅིག་ཨིན་ཟེར། ཨ་ནི་ཨིན་ན་ལགས། ཏེ་ཨ་ནི་600དེ་ཅིག་འདི་ཏེ་ཕི་ནང་ལུ་ལཱ་གཡོག་སྤྲོད་དགོ་པ་ཅིན་2000དེ་ཅིག་འདུག་པ་ལགས། ཨ་ནི་འབདཝ་ད་ག་ར་གིས་བཅའ་མར་མ་གཏོགསཔ་ཨིན་ན་ཡང་ཅིན་ཁོང་ལུ་རིག་རྩལ་མེད་པར་ཞབས་ཞུ་རྐྱབ་སྡོདཔ་ཨིན་ན་རིག་རྩལ་མེད་ནི་དེ་གིས་ལུས་དོ་ཡོདཔ་ཨིན་ན་ཅིག་ཨ་ནི་ཅིག་མཁྱེན་དགོ་ནི་མས་ཟེར། ལགས་ལགས། དེ་འདི་ང་བཅས་ཀྱི་རེ་ཇིས་ཊེ་ཤཱན་ཕོརམ་ཟེར་ཐོ་བཀོད་ལ་ལུ་གིས་ཐོ་བཀོད་འབད་མ་ཤེསཔ་གིས་ཨིན་མས་པ་ལགས། ཏེ་ཁོང་ང་བཅས་ཀྱིས་ད་ཨ་ནི་ཐོ་བཀོད་མ་འབད་རུང་ཁྱད་མེད་ཟེར་ང་བཅས་ལུ་བརྒྱུད་འཕྲིན་ལྷོད་མི་ལེ་ཤ་འོང་ཡི་ལགས། ད་ལྟོ་600རྐྱངམ་ཅིག་འདུག་སླབ་ད་ལུ་རྣམ་རྟོག་ལང་དགོཔ་མེད་ཟེར་ལགས། ན་གཞོན་མང་ཤོས་ཅིག་གིས་ར་ཁོང་ཨ་ཕི་ང་བཅས་ཐོ་བཀོད་ཀྱི་ཕོརམ་འདི་ནང་ལུ་འབད་མ་ཚུགས། ད་ང་ཕར་ལུ་འགྲེམས་སྟོན་འདི་ནང་ལུ་ང་གིས་ཐོ་བཀོད་མ་འབད་བ་ཅིན་ང་འོང་ཐབས་མི་ཆེ་ཡ་ཟེར། དེ་བཟུམ་སྦེ་དྲི་བ་བཀོད་དེ་འོངམ་ད་ལུ་ང་བཅས་ཀྱིས་མེན་ཐོ་བཀོད་འབད་མི་འདི་ང་བཅས་ཁྱེད་ཀྱི་རིག་རྩལ་དང་ང་བཅས་ཀྱི་ས་སྟོང་ཡོད་མི་འདི་རྟགས་ཐིམ་འདུག་ག་མིན་འདུག་ཨ་ནི་བལྟ་ནི་གི་དོན་ལུ་རྐྱངམ་ཅིག་ཨིན་ཟེར། ད་ཁྱེད་ཀྱིས་ཕར་ལུ་ཐོ་བཀོད་འབད་མ་ཚུགས་རུང་ཁྱད་མེད་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་ཐོ་བཀོད་འབད་མི་རྐྱངམ་ཅིག་ལུ་གོ་སྐབས་བྱིན་ནི་ཟེར་མེན་ཟེར་ལགས། ད་གཞན་མི་ད་ཁོང་600རྐྱངམ་ཅིག་ལུ་གོ་སྐབས་ཐོབ་གཞན་མི་ཚུ་ལུ་མི་ཐོབ་ཟེར་མེན་པ་ལགས། ད་ས་སྟོང་འདི་2000ལྷགཔ་ཅིག་འདུག། ཏེ་གཞན་མི་འདི་ཚུ་ཐོ་བཀོད་འབད་མ་ཚུགསཔ་འདི་ཨིན་རུང་ཡང་ཁྱད་ར་མེད་ཟེར་ལགས། ལས་རིམ་ནང་ལུ་བྱོན་ཆོག་བྱོན་ཆོག་ལགས། བྱོན་ཆོག། སྤྱི་ཚེས་25དང་26ཨིན་ལགས། ཨ་ནི་ཅིག་ག་ར་གིས་ཐུགས་ཁར་བསྣམས་གནང་ཟེར་ལགས། ཐོ་བཀོད་འབད་མ་ཚུགས་པ་ཅིན་ཕར་ལུ་བྱོན་མི་ཚུགས་ཟེར་མེན་ཟེར་ལགས། ད་ལྟོ་600འདི་ཐོ་བཀོད་འབད་མི་ཚུ་ཨིན་པས་སྨོ་ལགས། བཀའ་དྲིན་ཆེ་ལགས། ད་ཅི་ང་བཅས་ར་ལོ་རྒྱུས་ཐོན་འབདཝ་ད་ལུ་ཨ་ནི་ནང་ལུ་ལམ་སྟོན་མ་འདྲཝ་གནས་སྐབས་མ་འདྲཝ་ཐབས་ཤེས་མ་འདྲཝ་བསྟུན་གྲོས་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ན་གཞོན་ལ་ལུ་ཅིག་གིས་ང་ཚོང་ལཱ་ཅིག་འགོ་བཙུགས་དགོ་འདྲས་ཟེར་མནོ་བསམ་བཏང་སྦེ་སྤྲོ་བ་སྐྱེ་མི་ཐོན་ནི་མས་ཟེར་ང་ར་གིས་མནོ་བསམ་ཨ་ནི་སྦེ་བཏང་དོ་ལགས། ད་ཨ་ནི་ཚུ་ཐོནམ་འདྲཝ་ཅིག་འབད་བ་ཅིན་ལྷན་ཁག་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་འོང་ག་ཅི་ཚོང་རིག་ཡར་འཕེལ་གྱི་གཙོ་འཛིན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཉིནམ་གཉིས་ཀྱི་རིང་ལུ་འདི་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ག་དེ་དྲག་དྲག་འབད་ནི་སྦེ་ཨིན་པ་ལགས། ད་ཁོང་གིས་ཚོང་ལཱ་འགོ་བཙུགསཔ་ད་ག་ཅི་ར་འབད་དགོཔ་ཨིན་ན། དེ་མ་ཚད་ཨ་ནི་འགྲེམས་སྟོན་འདི་ཡང་ཕར་སི་ཊཱརཊ་ཨཔ་སེན་ཊར་ནང་འབད་སྦེ་ཏེ་ཕར་ལུ་རོགས་ཨོན་ཊར་པི་ནར་ཚོང་ལཱ་འབད་མི་ལེ་ཤ་ཡོད་ལགས། སོ་ཁོང་གཅིག་ཁར་ཡང་འབྲེལ་བ་འཐབ་སྦེ་ཁོང་ནང་ལས་ཡང་ཧ་ལམ་ཧ་གོ་ཚུགསཔ་ཟེར་ཞུ་ནི། དེ་མ་ཚད་དེ་ལས་པོརོ་ཌཀཊ་ལོནཆ་སླབ་སྦེ་ང་བཅས་ཀྱིས་མི་ངོམ་ལྔ་དེམ་ཅིག་གིས་ཁོང་གི་པོརོ་ཌཀཊ་གསརཔ་འདི་ལོནཆ་འབད་དོ་ལགས། ང་བཅས་ཌེཊ་25ནང་ལུ། སོ་ཨ་ནཱ་ཡང་ཁོང་འདི་ཚུ་གཅིག་ཁར་ཡང་ཨ་ནི་འབྲེལ་བ་འཐབ་ཚུགས་ལགས། ཕར་འོང་མི་ ཨེསི་པའི་རིང་ཨོན་ཊར་པི་ནརསི་དང་ཚོང་ལཱ་ནང་སྤྲོ་བ་ཡོད་མི་འདི་ཚུ་གིས་ད་སྔོན་མ་ལས་ར་ཚོང་ལཱ་འབད་དེ་སྡོད་མི་འདི་ཚུ་གཅིག་ཁར་འབྲེལ་བ་ཅིག་འཐབ་ག་དེ་སྦེ་ཨིན་ན་ཨ་ནི་ཅིག་ཡང་ཧ་གོ་ཚུགས། དེ་མ་ཚད་ག་བཟུམ་པོརོ་ཌགསི་ར་ཡོདཔ་ཨིན་ན་ད་ཨོན་ཊར་པི་ནར་ཚོང་ལཱ་འབད་མི་ཨོན་ཊར་པི་ནར་མ་འདྲཝ་ཅིག་སྦེ་ག་བཟུམ་འབད་ཚུགས་ནི་མས་ག་ཟེར་ཁོང་གིས་པོརོ་ཌགསི་ལོནཆ་འབདཝ་ད་ཁོང་གིས་ཨ་ནཱ་ལས་ཧ་ལམ་ཅིག་ཧ་གོ་ཚུགས་ཟེར་ཞུ་ནི། ད་དེ་ལས་ང་བཅས་ནཱ་ལས་རྒྱབ་སྐྱོར་ག་ཅི་ར་ཡོད་ག་ཟེར་ཞུ་བ་ཅིན་ད་ད་རུང་ཨ་ནི་ཅིག་ཞུ་བཞག་དགོ་པས་ལགས། ང་བཅས་ལྷན་ཁག་རྐྱངམ་ཅིག་མེན་པར་ང་བཅས་གཅིག་ཁར་འབྲེལ་བ་འཐབ་མི་ལྷན་ཁག་ལས་སྡེ་སྒེར་གྱི་དེ་ལས་ཨ་ནི་འདི་ཚུ་ལེ་ཤ་ཡོད་ཟེར་ཞུ་ནི། ཨི་ཀོ་སིས་ཊེམ་ཨོན་ཊར་པི་ནར་ཤིཔ་ཨི་ཀོ་སིས་ཊེམ་པི་ལེ་ཡར་ཟེར། སོ་ང་བཅས་གཅིག་ཁར་སྦེ་སྦེ་མཉམ་རུབ་ཀྱི་ཐོག་ལས་སྦེ་སྦེ་ལཱ་འབད་འོང་ཟེར་ཞུ་ནི། ཏེ་ག་ཅི་ག་ཅི་ར་ཡོད་སྨོ་ཟེར་བ་ཅིན་གཅིག་འདི་སྦྱོང་བརྡར་གྱི་ལས་རིམ་དང་སྦྱོང་བརྡར་གྱི་ལས་རིམ་འདི་ཚུ་ཡང་ང་བཅས་ཀྱིས་ཚོང་ལཱ་འགོ་བཙུགསཔ་ད་ག་དེ་སྦེ་བཙུགས་དགོཔ་ཨིན་ན་བིཛ་ནེསི་པོརོ་པོ་ཟཱལ་སླབ་མི་ག་དེ་སྦེ་བཟོ་དགོཔ་ཨིན་ན་གནས་སྐབས་གསརཔ་སྟོནམ་ད་ག་དེ་སྦེ་འབད་དགོཔ་ཨིན་ན་ད་བིཛ་ནེསི་ཨའི་ཌི་ཡ་སྤོ་ཊིང་སླབ་སྦེ་ཡོད་པ་ལགས། སོ་ཨ་ནི་བིཛ་ནེསི་ཨའི་ཌི་ཡ་འདི་རྐྱངམ་ཅིག་མེན་པར་ཨ་ནི་འདི་ཚོང་སྦེ་འགྱོ་བཏུབ་ནི་མས་ག། ཀསི་ཊ་མར་མར་ཀེཊ་ཚོང་ལཱ་འབད་ནི་གི་དོན་ལས་བཏུབ་པས་ག་ཟེར་ག་ར་ཨ་ནི་ཞིབ་འཚོལ་རྐྱབ་ནི་ཅིག་ལགས་ང་བཅས་ཀྱི་ཊེ་ནིང་ནང་ལས་ཕར། ཏེ་དེ་གིས་མ་དོ་བར་དེ་ལས་ལས་རིམ་རྣམ་པ་སྣ་ཚོགས་ལེ་ཤ་ཡོད་ལགས། ཨི་ཝེནཊསི་ཧེ་ཀ་ཐོན་བུཊ་ཀེམཔསི་སླབ་སྦེ་ཨ་ནཱ་ལས་ཕར་ཡང་ཁོང་བཅའ་མར་གཏོགས་པ་ཅིན་ད་ང་ལུ་ག་ཅི་ད་ཁོང་ཕར་ལུ་སྤྲོད་ཏི་རུ་སྤྲོད་ཨ་ནི་ཕི་སྤྲོད་སྦེ་འོང་དགོཔ་ག་ཅི་སྤྲོད་དགོཔ་ག་ཅི་ཡང་མེད། ཕར་འོང་རེ་ཇིསི་ཊར་ཅིག་འབད་སྦེ་ང་བཅས་ཀྱི་ཨི་ཝེནཊསི་འདི་ཚུ་ནང་ལས་ཕར་བཅའ་མར་གཏོགས་པ་ཅིན་ཁོང་གི་ཨའི་ཌི་ཡ་ཡོད་མི་འདི་ཝེ་ལི་ཌེཊ་འབད་ཚུགས་ལགས། ད་ཁོང་གི་ཨའི་ཌི་ཡ་ཁོང་གི་གནས་སྐབས་ཡོད་མི་འདི་ཚོང་ལཱ་གུ་འགྱོ་ཚུགས་ནི་མས་ག་མི་ཚུགས་པས་ག། ད་ག་དེམ་ཅིག་སྦེ་འགྱོ་ཚུགས་ནི་མས་འབད་བ་ཅིན་དེ་ལས་ང་བཅས་ཀྱིས་ཧེནཌ་ཧོལ་ཌིང་ས་པོརཊ་སླབ་སྦེ་ད་རུང་ང་བཅས་རྐྱངམ་ཅིག་མེན་པར་ང་བཅས་གཅིག་ཁར་ལཱ་གཅིག་ཁར་འབད་མི་ང་བཅས་གཞན་མི་ཨི་ཀོ་སིས་ཊེམ་པི་ལེ་ཡརསི་ནང་ལས་ང་བཅས་ག་ར་གཅིག་ཁར་འབད་སྦེ་ཁོང་ལུ་ག་ཅི་ར་ཆ་རོགས་འབད་ཚུགས་ག་ཨ་ནི་འདི་ཚུ་ཡང་བལྟ་ནི་ཡོད་ཟེར་ཞུ་ནི་ལགས། ཧེནཌ་ཧོལ་ཌིང་ས་པོརཊ་སྦེ། ལགས། དེ་ཡང་དེ་ལས་ད་རུང་ང་བཅས་ཀྱི་ཨོན་ཊར་པི་ནརསི་ད་ལྟོ་ཚོང་ལཱ་འབད་མི་རྐྱངམ་ཅིག་གུ་ཨིན་ན་ཟེར་ཨ་ནི་ཡང་མེན་ལགས། ཝི་ཧེབ་ཨ་ནི་སི་ཀུལསི་རུང་སི་ཀུལསི་ནང་ལས་ཕར་ཡོད་མི་ཨ་ལུ་འདི་ཚུ་ལུ་གིས་ཡང་མནོ་བསམ་བཏང་ཐངས་འགྱུར་བཅོས་ག་དེ་སྦེ་འབད་ནི་ཨིན་ན། ད་ལཱ་གཡོག་འཚོལ་མི་སྦེ་རྐྱངམ་ཅིག་མེན་པར་ལཱ་གཡོག་སྤྲོད་ནི་གི་ག་དེ་སྦེ་བཟོ་ནི་ཨིན་ན། ཏེ་ཁོང་གིས་ཨ་ནི་འདི་ཨ་ལུ་ཆུང་ཀུ་སྒང་ལས་ར་མའིནཌ་སེཊ་བིལཌ་འབད་དགོ་པས་པ་ལགས། དེ་ལས་ཀོམ་མུ་ནི་ཊི་བིལ་ཌིང་ཏེ་ཕམ་འདི་ཚུ་གིས་རྒྱབ་སྐྱོར་འབད་དགོ་པས། ཨ་ནི་འདི་ཚུ་ག་ར་ཀལ་ཅར་མའིནཌ་སེཊ་འདི་ཚུ་ནང་ལས་ཕར་ཚུདཔ་མས་པ་ལགས། སོ་ང་བཅས་ཨ་ལུ་ཆུང་ཀུ་སྦེ་སྡོདཔ་ད་ར་ང་བཅས་ཀྱིས་ཀལ་ཅར་དང་མའིནཌ་སེཊ་བིལཌ་འབད་དགོཔ་འདི་གལ་ཆེ། ཨོན་ཊར་པི་ནར་འབད་ནི་ཨིན་པ་ཅིན། སོ་ཨ་ནི་འདི་ཚུ་ནང་ལས་ཕར་ང་བཅས་ལྷན་ཁག་གིས་འབད་སྦེ་ཨ་ནི་ལས་རིམ་མ་འདྲཝ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི། ད་ལྷན་ཁག་གི་ཁ་ཐུག་ལས་ལས་རིམ་རྣམ་པ་སྣ་ཚོགས་སྦེ་བརྩམས་ཏེ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་བཅའ་མར་གཏོགས་མི་ཚུ་གིས་འདི་ཚུ་གོ་སྐབས་སྦེ་བཞེས་ཏེ་གིས་སྦེ་ཏེ་རང་གི་ཁ་ཐུག་ལས་གནས་སྐབས་ག་དེ་སྦེ་ར་སྟོན་ཏེ་འབད་རུང་འདི་ཚུ་ཚོང་ལཱ་ལུ་འགྱོ་ག་མི་འགྱོ་འོས་འབབ་ཡོད་ག་མེད་ག་འདི་རུང་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་བརྟག་ཞིབ་འབད་དེ་གིས་སྦེ་ཕུལ་ནི་ཨིན་པས་ཟེར། དེ་ནང་ལུ་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་འོང་མནོ་བའི་གི་རེ་བ་ཡོད་ཟེར། ད་ཅི་ཨ་ནི་བཟུམ་མའི་གི་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར། དེ་ནང་དོན་ནི་ལས་ལཱ་གཡོག་གི་དཀའ་ངལ་ཡོད་པའི་གི་ལོ་རྒྱུས་དེ་ར་ཐོན། ལཱ་གཡོག་གི་དཀའ་ངལ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཨ་ནི་སྦེ་སྟོན་ཏེ་འབད་མི་འདི་ཏེ་ལྷན་ཁག་ལུ་གུས་ཞབས་དང་ངལ་རངས་ང་བཅས་ཁ་ཐུག་ལས་ཕུལ་དགོ་པས་ཟེར། ཨིནམ་ད་ལུ་ཨ་ནི་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་ཚརཝ་ད་ལུ་དེ་གི་ཤུལ་ལས་ཀྱི་འདི་མནོ་བསམ་བཏང་དགོ་པས་ཟེར། དེ་ལས་ཤུལ་ལས་ཀྱི་འདི་མནོ་བསམ་ག་ཅི་བཏང་དགོ་པས་ཟེར་བ་ཅིན་དེ་གི་ལས་རིམ་འདི་ལས་བརྟེན་ཏེ་གིས་སྦེ་ལཱ་གཡོག་གི་དཀའ་ངལ་ག་དེམ་ཅིག་སེལ་ཚུགས་ག་ཟེར། དེ་ལས་བརྟེན་ཏེ་གིས་སྦེ་གྲུབ་འབྲས་གཞན་མི་ག་ཅི་ར་ཐོན་འོང་ག་ཟེར་མི་ཅིག་ང་བཅས་ར་ད་ལྟོ་ལས་ར་ཞུ་དགོཔ་ཁག་ཆེ་ཟེར། ཨ་ནི་ཟེར་ཨ་ནི་ཅིག་ཨིན་ན། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་དུས་ཅི་གི་ལཱ་གཡོག་འགྲེམས་སྟོན་འདི་ཨ་ཙི་མ་འདྲཝ་ཅིག་སྦེ་བཟོ་འབདཝ་ད་ལུ་ད་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཡང་ཏེ་གྲུབ་འབྲས་འདི་ཡང་ཨ་ཙི་ཅིག་ལེགས་ཤོམ་ཅིག་ར་ཐོན་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་རེ་བ་ཅིག་ཡོད་ཟེརཝ་ད་ལུ་ད་ལྟོ་ནཱ་ད་ཚེ་རིང་དབྱངས་སྐྱིད་ཀྱིས་ནཱ་ལུ་ཞུ་དོ་བཟུམ་སྦེ་ད་གཡོག་གི་ས་སྟོང་འདི་2000ལྷགཔ་ཅིག་ང་བཅས་ནཱ་ལུ་ཡོད་ཅི་ལགས། ཏེ་ད་འདི་ནང་ལུ་ང་བཅས་ར་ལཱ་གཡོག་འཚོལ་མི་འབད་བ་ཅིན་600དེ་ཅིག་གིས་ཐོ་བཀོད་འབད་དེ་འདུག། དེ་སྦེ་མ་འབད་མི་ལེ་ཤ་འདུག། ཨ་ནི་འབདཝ་ད་ལུ་ང་བཅས་ཀྱི་འགྲེམས་སྟོན་གྱི་ནང་ལུ་ཁོང་ར་ནཱ་འོང་འབདཝ་ད་ལུ་ད་ང་བཅས་ཀྱི་དང་ཞག་གི་ཧེ་མ་གི་ཐོ་བཀོད་དང་འཁྲིལཝ་ད་ལུ་ལཱ་གཡོག་གི་ས་སྟོང་ཡོད་མི་དང་དེ་ལས་ཁོང་ར་གི་རིག་རྩལ་ཡོད་མི་འདི་ཚུ་ཡང་ད་མཐུནམ་སྦེ་འདུག་པ་ལགས། ད་ལྟོ་གི་ཨ་ནི་འབདཝ་ད་ལུ་ང་བཅས་རའི་ཧོངས་ལས་འདི་ད་གཡོག་གི་ས་སྟོང་འདི་ཚུ་ཡང་ཧ་ལམ་བརྒྱ་ཆ་འབད་བ་ཅིན་30དང་40དེ་ཅིག་འདི་ང་བཅས་ཀྱིས་ཨིན་ཅི་མིན་ཅི་ད་འདི་ནང་ལུ་ས་སྟོང་ཚུདཔ་ཚུདཔ་སྦེ་ལགས། ད་ང་བཅས་ཀྱིས་ད་བརྒྱ་ཆ་ལས་བརྒྱ་ཆ་འདི་ང་བཅས་ཀྱིས་ཞུ་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལཱ་གཡོག་འགྲེམས་སྟོན་ནང་ལུ་འོང་སྦེ་རང་གི་ མནོ་བསམ་བཏང་ཐངས་ཡང་ཁོང་གིས་ཁོང་ལུ་རག་ལས་དགོ་པས། ཏེ་ཕར་གཡོག་བྱིན་མི་གི་ཁ་ཐུག་ལས་ཡང་ཁོང་གིས་ཡང་བལྟ་དགོ་པས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་འབད་ཚུགས་པ་ཅིན་ང་བཅས་བརྒྱ་ཆ་30་དང་40་གི་བར་ན་ལུ་གཡོག་གི་ས་སྟོང་འདི་ང་བཅས་ཀྱིས་བསུབ་ཚུགསཔ་ཅིག་སྦེ་ལགས། ད་གྲུབ་འབྲས་ཟེར་རུང་ང་བཅས་ཀྱིས་གཞན་ཟེར་རུང་ད་ཁོང་བཅའ་མར་གཏོགས་ནཱ་འོང་འབདཝ་ད་ལུ་ཏེ་ང་བཅས་ར་ལཱ་གཡོག་གི་འགྲེམས་སྟོན་ཉིནམ་གཉིས་དེ་ཅིག་ལ་ལུ་གིས་ཉིནམ་གཅིག་འབད་འོང་ག་མི་ཤེས། ལ་ལུ་ཉིནམ་གཉིས་དེ་ཅིག་ར་བྱིན་འོང་ག་མི་ཤེས། ཨ་ནི་འབདཝ་ད་ལུ་ལཱ་གཡོག་འགྲེམས་སྟོན་འདི་མཇུག་བསྡུ་འགྱོ་བའི་སྒང་ལས་འདི་ཁོང་གི་མནོ་བསམ་བཏང་ཐངས་ལས་བཅད་དེ་འབད་ས་ཅིག་རུང་ཡང་ད་འབདན་ང་བཅས་ར་ཧེ་མ་བཏང་དོ་བཟུམ་སྦེ་མེན་པས་མས་ཟེར་མི་ཅིག་མནོ་བསམ་ར་བསྒྱུར་བཅོས་འབད་ཚུགསཔ་ཅིག་ང་བཅས་ཁ་ཐུག་ལས་བཟོ་ནི་གི་རེ་བ་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ལགས། ད་གྲུབ་འབྲས་སྦོམ་སྦེ་ཐོན་དགོ་ཕར་ལས་སྡེ་ནང་ལུ་ཡོད་མི་གི་དགོས་མཁོ་དང་རང་གི་རིག་རྩལ་ནི་འདི་རྟགས་མཐུན་ཏོག་ཏོ་སྦེ་དགོ་པས་ཟེར། ཏེ་དེ་བ་ཡང་ཁག་ཆེཝ་ཅིག་ད་རེས་དུས་ཚོད་དང་འཁྲིལ་འབདཝ་ད་རང་གི་མནོ་ཐངས་ཡང་བསྒྱུར་བཅོས་འབད་དགོ་ཟེར་བཅུད་འདི་ཨ་ནི་སྦེ་ཧ་གོ་ཡི་ཟེར། ད་ད་རེས་འགོ་བདག་གི་ལས་རིམ་ཨིན་ལགས། ང་བཅས་ར་སྟབས་མ་བདེཝ་ག་ནི་ཡང་མེད། ལས་རིམ་འདི་འགོ་བཙུགས་ནི་གི་དུང་ཁ་ཨིན་པས་ཟེར། ཨ་ནི་འབདཝ་ད་ངེ་གི་ཁ་ཐུག་ལས་ནཱ་བུ་ལུ་དྲི་བ་ཞུ་དགོ་རེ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 ་སྦེ་ཞུ་དགོ་པས་ཟེར། ཨིན་རུང་ནཱ་རང་རང་སོ་སོ་གི་སྡེ་ཚན་དང་འབྲེལ་བ་ཡོད་པའི་གི་མི་མང་ལུ་གསོལ་འདེབས་ཞུ་དགོཔ་དང་དེ་ལས་ཕར་ལས་རིམ་ནང་བཅའ་མར་གཏོགས་པར་བྱོན་གནང་ཟེར་ག་ཅི་ར་ཞུ་ནི་ཡོད་རུང་ང་སྐར་མ་རེ་རེ་གཉིས་གཉིས་དེ་རེ་གི་གོ་སྐབས་ཅིག་ཤོ་མཉམ་སྦེ་ཕུལ་གེ། ནཱ་ལས་སྦེ་འགོ་བཙུགས་གནང་། ལགས་ལགས། ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་གསོལ་འདེབས་ཟེར་རུང་ཡང་རྒྱལ་ཡོངས་ལཱ་གཡོག་འགྲེམས་སྟོན་ནང་ལུ་བྱོན་པའི་སྐབས་ལུ་ཕར་ལུ་ཡོད་མི་ལས་སྡེ་ག་ར་དང་གཅིག་ཁར་གསུང་གྲོས་གནང་ཞིནམ་ལས་རིག་པ་གསརཔ་ལེན་སྦེ་ཕར་རྒྱལ་ཡོངས་ལཱ་གཡོག་འགྲེམས་སྟོན་ནང་དུས་ཅི་ང་འགྱོ་ཡི། ང་ལོག་འོངམ་ད་ལུ་ང་གི་མནོ་བསམ་བཏང་ཐངས་འདི་འགྱུར་བཅོས་ཡར་སོ་ཡི། ཚེ་གཡོག་ལམ་སྟོན་སླབ་མི་འདི་གནམ་མེད་ས་མེད་གནས་སྐབས་གསརཔ་ཅིག་ཐོབ་ཅི། ད་ང་གིས་ལཱ་གཡོག་དང་ས་སྟོང་བསུབ་ནི་རྐྱངམ་ཅིག་གི་སྐོར་ལས་མནོ་བསམ་བཏང་ནི་མེན་པར་ང་ར་གི་ཚེ་གཡོག་ལམ་སྟོན་འདི་ལེགས་ཤོམ་འགྱོ་ཚེ་གཡོག་འདི་ལེགས་ཤོམ་འགྱོ་དགོ་པ་ཅིན་དེ་ནང་ལུ་དགོ་པའི་ཁྱད་ཆོས་དང་རིག་པ་གསརཔ་ལེ་ཤ་ཐོབ་ཅི། ག་དེམ་ཅིག་སྦེ་ང་ལཱ་གཡོག་ནང་ལུ་འཛུལ་མ་ཚུགས་པ་ཅིན་ཕར་ལུ་སྦྱོང་བརྡར་སྤྲོད་མི་ཨ་ནེམ་ཅིག་འདུག། ད་ང་གི་རིག་རྩལ་འདི་མི་བཏུབ་པས། ང་སྦྱོང་བརྡར་ཡང་ལེན་དགོ་པས་ཟེར་དེ་བཟུམ་སྦེ་བསམ་པ་སེམས་བསྐྱེད་བསྒྱུར་བཅོས་འགྱོ་ཚུགསཔ་སྦེ་ལགས། དེ་ལས་ད་ང་བཅས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ལཱ་གཡོག་འགྲེམས་སྟོན་འདི་མཇུག་བསྡུ་ཅིག་འགྱོ་མི་བཏུབ་ཟེར་ལགས། ག་བཟུམ་གྱི་ལཱ་གཡོག་དང་འབྲེལ་བའི་གི་རྒྱབ་སྐྱོར་དགོ་རུང་ར་ང་བཅས་ཀྱི་ལཱ་གཡོག་དང་ཚོང་འབྲེལ་ལས་ཁུངས་འདི་ནཱ་བུ་གི་དོན་ལུ་ར་ཨིན་ཟེར་ལགས། ཨ་ནི་ཅིག་ཐུགས་ཁར་བསྣམས་གནང་ཟེར་ཞུ་ནི། ལགས་བཀའ་དྲིན་ཆེ། ནཱ་ལས། ལགས། ང་གི་ཧོངས་ཏོ་ལས་འབད་བ་ཅིན་ང་བཅས་མར་ལཱ་གཡོག་འགྲེམས་སྟོན་ནང་འོང་མི་བྱོན་གནང་མི་འདི་ཚུ་ད་ལཱ་གཡོག་ལེན་ནི་སྦེ་མེན་པར་ལཱ་གཡོག་ཤུལ་ལས་ང་ཡང་ལཱ་གཡོག་སྤྲོད་མི་གི་གྲལ་ཁར་འབད་ནི་གི་ཨ་ནི་བཟུམ་ཐུགས་བསམ་རེ་ཡོད་པ་ཅིན་ད་མར་ལུ་སི་ཊཱརཊ་ཨཔ་སེན་ཊར་ནང་ལུ་ང་བཅས་ཀྱི་སི་ཊཱརཊ་ཨཔ་ཨོན་ཊར་པི་ནརསི་ཚོང་ལཱ་འབད་མི་ལེ་ཤ་ཡོད། ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་གནང་། དེ་ལས་རོགས་པོ་རོ་ཌཀ་ལོནཆ་འབདཝ་ད་ཁོང་གི་པོ་རོ་ཌཀ་ག་བཟུམ་འདུག་ག་ཨ་ནི་ཡང་ཚར་གཅིག་གཟིགས་གནང་། ཨ་ནཱ་ལས་ཧ་ལམ་ཧ་གོ་ཚུགསཔ་ལགས། ད་རེས་ཀྱི་གནས་སྟངས་ནང་ལུ་དགོཔ་གནས་སྐབས་དགོཔ་ག་བཟུམ་ཨིན་ན། ད་སྔོན་མ་དང་ཕུ་ལས་འབད་མི་བིཛ་ནེསི་ཚོང་ལཱ་འདི་འབད་ནི་ཨིན་ན། གནས་སྐབས་གསརཔ་བསྟུན་སྦེ་འབད་ནི་ཨིན་ན། ད་ལྟོ་གི་འདི་ལུ་དགོ་མི་གི་གནས་སྐབས་གསརཔ་ལེ་ཤ་འདུག་པ་ལགས་ད་རེས་ནངས་པ། སོ་ཨ་ནི་བཟུམ་ནང་ལས་ཕར་སྤྲོ་བ་རེ་ཡོད་པ་ཅིན་ད་པོ་རོ་ཌཀ་ལོནཆ་འབད་མི་ཁོ་མི་ངོམ་ལྔ་དེ་ཅིག་ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་གནང་། དེ་ལས་དེ་མ་ཚད་དེ་ལས་ང་བཅས་ལྷན་ཁག་གི་ཀའུན་ཊར་སི་ཊོལ་སོ་སོ་སྦེ་ར་ཡོད། ཨ་ནཱ་བྱོན་སྦེ་ད་ག་དེམ་ཅིག་སྦྱོང་བརྡར་འབད་ནི་ཨིན་ན་ཡང་ཤུལ་ལས་ང་བཅས་ཀྱི་ལས་རིམ་ནང་ལས་ཕར་བཅའ་མར་གཏོགས་ནི་ཨིན་ན་ཨ་ནི་འདི་ཚུ་ཡང་ད་ལྟོ་ལས་ར་ད་ང་བཅས་གཅིག་ཁར་ཐོ་བཀོད་འབད་རུང་ཡང་ང་བཅས་ཐོ་བཀོད་ཅིག་འབད་བཞག་རུང་བཏུབ་ཟེར་ཞུ་ནི། དེ་ལས་ད་ཅི་ནཱ་ཚེ་རིང་དབྱངས་སྐྱིད་ཀྱིས་ཞུ་དོ་བཟུམ་སྦེ་ལྷན་ཁག་ནང་ར་འོང་དགོཔ་ཟེར་མེད། ང་བཅས་ཀྱི་རི་ཇི་ནཱལ་ཨོ་ཕིསི་ཟེར་ལུང་ཕྱོགས་ཡིག་ཚང་ལེ་ཤ་ཡོད། ཨ་ནཱ་ལས་ཕར་བྱོན་ཏེ་ར་ག་ཅི་ག་ཅི་ནང་ར་སྤྲོ་བ་ཡོད་ག་ཨ་ནཱ་ལས་ཕར་ཐོ་བཀོད་མཛད་སྦེ་ད་ཁོང་གིས་ར་ད་ཕར་ལས་ཁོང་ར་གནམ་མེད་ས་མེད་འབད་ནི་ཨ་ནི་ཚོང་ལཱ་འབད་ནི་གི་སྤྲོ་བ་ར་ཡོད་འབད་བ་ཅིན་དེ་ལས་གནས་སྐབས་མ་འདྲཝ་ཅིག་ཏེ་ཡོད་འབད་བ་ཅིན་ང་བཅས་ཀྱིས་ག་དེ་དྲག་དྲག་ང་བཅས་ལྷན་ཁག་དང་འབྲེལ་བ་ཡོད་མི་ག་ར་གིས་རྒྱབ་སྐྱོར་འདི་ཕུལ་འོང་ཟེར་ར་ཞུ་ནི་ལགས། ལགས། ད་ང་རའི་ཧོངས་ཏོ་ལས་མདོར་བསྡུས་ཅིག་སྦེ་ཞུ་གེ་ལགས། ད་དུས་ཅི་གི་ང་བཅས་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་ང་བཅས་ར་རྒྱལ་ཡོངས་ཀྱི་སྦེ་ནཱ་ལུ་ཅིག་མཇུག་བསྡུ་ད་ལུ་མཇུག་བསྡུ་མེན་ཟེར་ཞུ་ནི་ལགས། ད་ང་བཅས་ར་ལུང་ཕྱོགས་ཡིག་ཚང་ཁག་དྲུག་དེ་ཅིག་དེ་ནང་ལུ་ང་བཅས་ཀྱིས་ནཱ་གི་དང་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ནང་ལུ་ཡང་ང་བཅས་ཀྱིས་འབད་འོང་ཟེར་ཞུ་ནི་ལགས། ད་རུང་ར་ལཱ་གཡོག་འགྲེམས་སྟོན་འདི་ལགས། དེ་མ་ཚད་ད་རུང་ར་ང་བཅས་ཀྱིས་འདི་དང་བསྟུན་པའི་གི་འདི་བཟུམ་སྦེ་གི་འབད་དགོཔ་རེ་ཐོན་ཏེ་འབད་ས་ཅིག་རུང་ང་བཅས་ལས་ཁུངས་ཀྱི་ཁ་ཐུག་ལས་འདི་འབད་འབད་ས་ར་འདི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནངས་པ་དང་གནངས་ཚེ་ཨིན་མས། ད་རེས་ད་ཁྱེད་ ལཱ་དང་འདི་ཚུ་འདི་ཡོདཔ་འོང་ལགས། ཨིན་ནི་འདི་ཨིན་དེ་འབད་ས་ཅིག་རུང་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་འདི་བཟུམ་སྦེ་ཅིག་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ད་འདི་ནང་ལུ་བྱོན་གནང་ཟེར་ཞུ་ནི་སྦེ་ལགས། འདི་མ་འདྲཝ་ཅིག་ར་ཡོད། འདི་བྱོན་གནང་ཟེར་ང་རའི་ཧོངས་ལས་གསོལ་འདེབས་ཅིག་དེ་སྦེ་ཞུ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཧེ་མ་ལཱ་གཡོག་གི་འགྲེམས་སྟོན་ཟེརཝ་ད་ལུ་ས་སྟོང་ཅིག་སྟོན། ས་སྟོང་ནང་ལུ་ལཱ་གཡོག་ཅིག་ཐོབ་པ་ཅིན་ང་འདི་ནང་འབད་ད་ནི་ཟེར་ཐབས་ཆག་སི་སི་སྦེ་མནོ་བསམ་བཏང་དགོ་པས་ལགས། ད་རེས་ཀྱི་ནཱ་ནཱ་བུ་གི་གསུང་ཐངས་ཚུ་མཇལ། ནཱ་བུ་གིས་གནང་མི་གི་ཡིག་ཆ་ཚུ་བལྟ་འབདཝ་ད་ལུ་གནམ་མེད་ས་མེད་གོ་སྐབས་གུ་ཡངས་དྲགས་སྦེ། ད་དཔེ་བཟུམ་ཅིག་འབདན་ད་ཅི་ནཱ་ལས་གསུངས་མི་སྦེ་ཕི་ནཱ་འོངམ་ད་ལུ་རང་ལཱ་གཡོག་འབད་ནི་རྐྱངམ་ཅིག་མེན་པར་རང་ཡང་ལཱ་གཡོག་སྤྲོད་ནི་ཟེར་བའི་གི་མནོ་བསམ་ཅིག་བཏང་སྟེ་གི་སྦེ་མི་ཏེ་ནཱ་བུ་གི་ལས་རིམ་ར་ཨ་ནི་སྦེ་རྣམ་པ་སྣ་ཚོགས་བརྩམས་མི་འདི་བལྟཝ་ད་ལུ་ཏེ་ཕི་ནཱ་ལུ་བཅའ་མར་གཏོགསཔ་ཅིག་གིས་ར་མནོ་ཐངས་ར་འགྱུར་བཅོས་འགྱོ་ནི་མས་ཟེར་ང་ར་གིས་ཏེ་མནོ་བསམ་ཨ་ནི་སྦེ་བཏང་དོ། ཨིན་རུང་ནཱ་ལས་རིམ་ནང་ལུ་བཅའ་མར་གཏོགས་ནི་གི་དང་འདོད་བསྐྱེད་མི་ལེ་ཤ་ཡོདཔ་འོང་ལགས། ཐོ་བཀོད་གནང་མི་འདི་600 དེ་ཅིག་ཨིན་པས། དེ་གིས་མ་ཚད་རོགས་ཧེ་མ་ལས་ཚོང་ལཱ་འབད་མི་ཚུ་གིས་འགྲེམས་སྟོན་གྱི་ལས་རིམ་དེ་ལས་སྤྲོ་སྟོན་གྱི་ལས་རིམ་ཡང་རྣམ་པ་སྣ་ཚོགས་འདུག། དེ་བ་ཡང་ཁག་ཆེཝ་ཅིག་རང་ལུ་ལམ་སྟོན་དང་བསླབ་བྱ་རྐྱབ་སྟེ་གི་སྦེ་ནཱ་ལས་ཕར་རང་གི་གནས་སྐབས་འདི་ལག་ལེན་འཐབ་ནི་གི་ལམ་སྟོན་ཡང་རོགས་ནཱ་ལས་ར་གནང་ནི་ཨིན་པས་ཟེར། ག་ར་གིས་དེ་ནང་ལུ་སྤྲོ་བ་དང་དང་འདོད་བསྐྱེད་དེ་གི་སྦེ་བཅའ་མར་གཏོགས་འོང་མནོ་བའི་རེ་བ་དང་ནཱ་གསུམ་གྱི་འཆར་གཞི་དང་རིམ་པ་ཚུ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་ཡོད་ཟེར། ལས་རིམ་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100་ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་སྐྱེལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཀྱི་དྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་ཝར་ཨོ་ནར་མེ་ཇིག་V5་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་ཀྱི་དྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D་ཚུ་བཀྲ་ཤིས་ཀྱི་དྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7་རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7་ཊེབ་དང་X9A་ཊེབ་ཚུ་ཡང་བཀྲ་ཤིས་ཀྱི་དྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་11་ལས་ཉིན་གྲངས་18་ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་19་ལས་ཉིན་གྲངས་11་གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་24་ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026་སྤྱི་ཟླ་2་པའི་སྤྱི་ཚེས་25་ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681་དང་སྨན་གཡོགམ་དང་གཅིག་ཁར་ཀླད་ཀོར་919931715་393་དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་ ལྔ་གཅིག་829262264་2 ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100 ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50 མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500 ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12 པའི་སྤྱི་ཚེས་31 ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་170000917དང་7717227དེ་ལས་བསྟན་འཛིན་ECPF@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྦེ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12 པའི་གི་སྤྱི་ཚེས་25 ལས་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་9 ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1 ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་Portfolio Investment Division གྱི་དོན་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་nppf.org.bt ནང་ལུ་གཟིགས་གནང་ཟེར་ཨིན་མས། Kuzuzangpo, this is the English news segment of the VBS. I'm Pupke. In our main stories tonight, His Majesty the King grants audience and tokha to participants of the fourth GMC volunteer program. National Council adopts measures to strengthen healthcare system, forwards them to government for implementation. And Bhutanese national cricket player sets world record with sensational bowling performance. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsuen Sonam Yangden Wangchuck are in Gelephu for the fourth GMC volunteer program. More than 10,000 volunteers took part in the fourth round, which began on Tuesday. Today, His Majesty granted tokha to volunteers working across Gelephu on the final day of the program. While in Gelephu yesterday and today, His Majesty also granted audiences to Pelsups of the first and second batches stationed in Gelephu. The fourth volunteer program involved works along major trail routes, including the Lotus Born Trail and the Mindfulness Trail, as well as environmental and site development activities at other locations across Gelephu. Volunteers in this phase came from across the country and included students, civil servants, professionals, members of monastic institutions, armed force personnel, villagers, and residents of Gelephu. Sonam Pem for BBS News. The joint sitting of the Parliament today adopted 12 recommendations to improve water, sanitation and hygiene wash facilities in government schools. 10 recommendations were from the Royal Audit Authority and two additional recommendations from the Public Accounts Committee. The recommendations cover constructing and repairing toilets, improving access to water and providing inclusive wash facilities for students with disabilities. The House also agreed to form a committee to oversee implementation. The committee will report on its progress in the winter session. ཆུའི་ལས་ཁུངས་ནུས་ཤུགས་ལྷན་ཁག་འོག་ལུ་ཨིན་མས། དེ་ལས་འདི་གིས་ད་ཆུ་གི་ད་གཞི་རྟེན་མཁོ་ཆས་ཚུ། The Department of Water falls under the Ministry of Energy and Natural Resources, while the Ministry of Infrastructure and Transport is responsible for constructing water-related infrastructure, and the Ministry of Education and Skills Development plays a key role in implementation. The participation of the Ministry of Health would also be beneficial. These four ministries will form a committee to implement the adopted recommendations. The committee will assess budgetary requirements and infrastructure needs, including identifying schools that require reliable water supply and adequate sanitation facilities, and submit its report to the Public Accounts Committee. ཏེ་ང་བཅས་ནཱ་དམངས་གཙོ་ཚོགས་ཆུང་ལུ་ཕུལ་ནི་ཡོདཔ་ཅིག་སྦེ་ད་གྲོས་ཏེ་ཨ་ནི་སྦེ་ཆེ་གེ་ཟེར་ཞུ་ནི་ལགས། The National Council adopted the review report of the healthcare system yesterday. The report, which proposes eight measures to strengthen the country's healthcare system, will now be forwarded to the government for implementation. The Economic Affairs Committee presented the review report, outlining recommendations focused on managing and retaining human resources, healthcare policies and financing, advancing digital healthcare and procurement system, among others. The recommendations were largely centered around strengthening human resources. The committee proposed revising the existing service obligations for doctors and other health professionals. The committee noted that MBBS graduates enrolling in postgraduate programs at the Khesar Gyalpo University of Medical Sciences of Bhutan has declined over the years, largely due to long years of service obligations. The committee also proposed competitive remuneration packages and career development opportunities, especially for critical healthcare professionals. ད་ཁོང་ནཱ་མེ་ཌི་ཀལ་སི་པེ་ཤ་ལིསཊ་མཁས་མཆོག་ཀི་རི་ཊི་ཀལ་ཡོད་མི་འདི་ཚུ་རྒྱལ་ཁབ་ནང་ལུ་བཞག་དགོ་པས་ཟེརཝ་ད་ལུ་ཏེ་འདི་ཚུ་ཏེ། When we talk about retaining the specialist doctors and experts in the country, we can only keep them through incentive. It is not feasible to create laws that will restrict them from doing anything. That's why, even if the pay commission comes in the future, this is a priority to keep them motivated. ཏེ་ཨིན་ཅི་མིན་ཅི་ང་བཅས་ཀྱི་ཚོགས་ཁང་གི་ཁ་ཐུག་ལས་ཏེ་གཙོ་རིམ་ཅན་ཅིག་སྦེ་ཏེ་བརྩི་མཐོང་བསྐྱེད་ནི་གི་ཕྱིར་དུ་སྦེ་ཨིན་ཟེར་ཞུ་ནི་སྦེ་ལགས། While the House endorsed all these proposals, some members expressed their concerns over how effectively these recommendations would ensure retention of health professionals. ད་མང་ཤོས་ཅིག་ཨེ་ཊི་རི་ཤཱན་རེཊ་འདི་ང་བཅས་ར་གི་ལས་སྡེ་ཁག་སོ་སོ་ནང་གཟིགསཔ་འདྲཝ་ཅིག་འབད་བ་ཅིན། The highest attrition rate is observed in the health sector, followed by education. Despite providing professional allowances from the country's already limited resources, many have still chosen to resign. Therefore, when we propose additional professional allowances, how certain can we be that they will remain in service and perform their duties with dedication? ད་རུང་ང་བཅས་ཀྱི་ནང་ལུ་ཐེབས་ཕུལ་དགོ་པས་ཟེརཝ་ད་ལུ་ཐུགས་བསམ་ཅིག་ག་དེ་སྦེ་བཞེས་ག་ཟེར། The eminent member also proposed privatizing certain healthcare services as an additional recommendation, which the committee approved. ད་ཨ་ནི་འདི་ཚུ་ཏེ་ང་བཅས་ར་སྒེར་སྡེ་ལུ་སྤྲོད་དཔ་འདྲཝ་ཅིག། This approach is referred to as sustainable health financing or partnership in health, which involves handing over certain healthcare services to private clinics. If implemented, treatments can be provided within the country, reducing the need for foreign currency expenditure on overseas treatments and creating job opportunities domestically. ཁྱད་ཆོས་འདི་ཚུ་ལས་ཁོང་ལུ་གཡོག་གི་གོ་སྐབས་འོང་ནི་མས་ཟེར། The House endorsed all seven recommendations of the Economic Affairs Committee, along with the additional recommendation submitted by eminent member Phuntsho Rabten. 22 MPs of the 23 present during the deliberation voted in favor of the adoption of the review report. Namgay Dem, BBS News. Village health workers in Chukha have emphasized the need for training, considering the responsibilities they shoulder in delivering primary health care at the community level. During a 12-day intensive training program held recently in Sinchula, the participants said such capacity-building initiatives are crucial to ensure timely and accurate service delivery and to prevent potential mishaps. ཕྱག་ཞུཝ་ད་ལུ་ད་ནི་མ་འདྲཝ་ཅིག་ར་ཡོད། འབྲས་བུ་མ་འདྲཝ་ཅིག་ར་བྱུང་མས། Nearly 60 village health workers from all 11 gewogs of Chhukha received training in a range of areas, including disability, nutrition, palliative care, child health, and first aid, among others. Participants said such timely training are essential to meet evolving health needs in a changing environment. མི་དང་ཀུན་མཉམ་གཅིག་ཟེར་སླབ་དེ་སླབ་སྲོལ་ཡོད་དོ་གི་འདྲ་བས་ལགས། ཏེ་སྟབས་མ་བདེཝ། We never know what will happen to us. During emergencies and especially in places away from health centers, it is our responsibility to save lives before the health workers arrive. And to do that, there are many things we should know. So I feel such trainings are really important to build the capacity of the village health workers. བཟུམ་གྱི་སྦྱོང་བརྡར་གནང་བ་ཅིན་ཏེ་མི་ཚེ་ལུ་གནམ་མེད་ས་མེད་ཏེ་ག་ར་ལུ་ཁེ་ཕན་འབྱུང་ནི་ཨིན་པས། ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནང་ལས་ཡོན་ཏན་འདི་ཚུ་བྱུང་གི། We got lots of knowledge from the training. The knowledge won't remain just within us. We will practice it after we go back to our villages because we are like a bridge between people and health service providers. It is our responsibility to make people aware. དེ་འབདཝ་ད་ང་བཅས་ཀྱི་ཡོན་ཏན་འདི་ང་བཅས་ཀྱི་གཡུས་ཁར་འགྱོ་ཞིནམ་ལས་ཏེ་ད་ང་བཅས་ཀྱི་ཡོན་ཏན་འདི་བཅོས་ཏེ་མི་སེར་ལུ་གོ་བ་བརྡ་སྤྲོད་འདི་ཚུ་སྤེལ། གཡུས་ཁ་ལུ་འགྱོ་སྦེ་ལགས། ང་བཅས་ཀྱིས་ད། Now, as we go back to our villages, we will create awareness on different topics such as nutrition and prenatal and antenatal care. It will be helpful if we get more trainings like this. Health officials say such trainings are crucial given the important role village health workers play in bridging communities and the health system. ལྕོགས་གྲུབ་དང་ཏེ་ཨ་ནི་ཡར་རྒྱས་གཏང་དགོ་པ་ཅིན་འདི། We all know how important these village health workers are. Considering this, it is important to provide them with trainings in order to build their capacities. We should train them at least once in a year or two. It may not be possible to give comprehensive training like this, but it is important to give them refresher courses. ཀོརསི་ཟེར་སླབ་མི་ཨ་ནི་ཁ་སྐོང་གི་སྦྱོང་བརྡར། The training, supported by the UNICEF, is aimed to strengthen community-level health services by enhancing knowledge, skills, and confidence. Health officials say continued investment in training village health workers will be key to ensuring timely, safe, and reliable health care for communities. For village health workers, continued training means being better prepared to protect lives, often before help arrives. For Kinley Dem in Chhukha, Tashi Dekar, BBS News. Many villages across the country are built on hilltops, far from natural water sources. For residents, accessing clean drinking water has long been a daily challenge. In Shajula village of Kengkhar Gewog in Mongar, that long-standing problem has now been addressed with a flagship project now pumping water from the valley. Shajula village sits on a hilltop, nearly 10 kilometers uphill from the Kengkhar Gewog office. The settlement began as a retreat site for lay monks and their spouses. Over time, their families grew into a small community of 10 households. For decades, fetching water was a daily struggle. 60-year-old Sherab Zangmo, whose forefathers were among the first settlers, recalls spending hours collecting drinking water from a pond downhill. With no nearby water source, the villagers had no choice. རི་མོ་ག་ད་ག་ལོ་རང་ཆོ་ལ། ཡོ་ལ་པོ་གོ་ལ་ད་ས་ག་ཕན་ཆོ་ག་ལ། When I was little, fetching water from a place called Pagola was very difficult. There was another source too, but water wasn't always available. Sometimes we had to rush and even sleep there waiting for it. We had no containers and had to carry water in bamboo baskets. Even my children struggled. The villagers later tried rainwater harvesting. They stored water in large containers, which helped only slightly. The construction of a farm road a few years ago eased the hardship. It allowed them to transport water by vehicle. I am 40 now, and I clearly remember the water shortage we faced. We used to walk over 2 hours to Yuldari and carry water back on our backs. After the farm road was built, we fetched water using Bolero pickup trucks for 4 to 5 years, spending up to ngultrum 9,000 a year. Today, the situation has changed. The Ministry of Infrastructure and Transport has constructed a large reservoir above the village. Water is pumped from the valley through a series of pumping stations. The system supplies water to Shajula and more than 42 households in Tongla Zitebi and Kidapari Yudari Chiwogs. The water flagship project cost nearly 40 million ngultrum. Authorities handed it over to the community at the end of last year. We used to store water from washing vegetables and reuse it for toilets. Now, with reliable pumps and tanks, life has improved. I can even use the water for my kitchen garden and grow vegetables. There are seven pump houses, each with a reservoir tank. It takes over half an hour to fill a tank, and from each stage, we pump the water to the next station at a higher elevation. We repeat this process manually until the water reaches the final reservoir. We have committee member doing it. From there, it is distributed to Tongla, Kidapari, and Yuldari villages. Despite the relief, residents worry about sustainability. With climate change becoming more visible, they fear the water source at Sunkari could dry up. They also worry about damage to the pumps. The Gewog office continues to search for alternative water sources. It is also exploring ways to restore dried up springs. ད་ལྟོ་དཀའ་ངལ་འདི་ང་བཅས་ཀྱི་སྐབས་སུ་བབ་པ་ལུ་འདི་ང་བཅས་ཀྱིས་ད་འཕྲུལ་ཆས་པམཔ། For now, we have addressed the water issues in most gewogs using pump technology, but we cannot rely on it entirely, so we are looking for long-term solutions. We are working closely with relevant offices to develop catchment areas and revive old water sources. ཧེ་མ་ཡོད་མི་འདི་ཚུ་ཡང་ཏེ་ཉམས་འགྱོ་མི་འདི་ཚུ་ཡང་ཏེ་ལོག་སྟེ་ད་ང་བཅས་ཀྱིས་འཛིན་སྐྱོང་འཐབ་པའི་བསྒང་ར་ཡོད་ཟེར་ཞུ་ནི་ཨིན། The Gewog office has also appealed to concerned agencies to waive electricity charges for running the pumps. The monthly bill comes to around 9,000 ngultrum. Officials say it is unfair for these communities to pay for water when people elsewhere get it for free. They are seeking a sustainable funding arrangement to keep the taps running. For Namgay Wangchuk in Mongar, Namgay Dem, BBS News. After nearly 6 years, the National Job Fair returned to the capital with a fresh approach. This time, beyond job placement, the initiative emphasized long-term career building. The Ministry of Industry, Commerce and Employment stated that the fair aimed to support job seekers through career counseling, labor market information and guidance based on individual interests and expectations. The two-day event ended today. The National Job Fair offered over 2,500 vacancies, along with career guidance and counseling booths. In line with the National Job Fair's theme, Breaking Stereotypes, Rethinking Career, the Department of Employment and Entrepreneurship under the ministry set up a dedicated career guidance booth to help job seekers explore career options and get advice. We have counselors, trained counselors, so they will be, firstly, they will be providing interview tips for the job seekers, so that when job seekers visit and look for a vacancy, then they can take those interview tips. Then we have a review of resume and CV. We also have many games related to career, such as career board games, card games, and we also have personality matching games using the Holland Code. This edition, the department adopted a different approach, shifting the focus from job searching to career building. Officials said the booth was designed to encourage direct interaction with counselors. They said it's not only about searching for a job, it's about building careers. So we would actually, as a department and as a ministry, we would like to be there for job seekers, to provide career counseling, to provide information on the labor market, to actually guide and see what are their interests, what are their expectations, so that we can guide them on the right track, so that they can find careers that are meaningful and that they enjoy. The DHI companies and other companies here to advocate you all on the recruitment pathway post in their companies. We also have the Royal Civil Service Commission on board to give you career guidance on the civil service job. We have the training providers there to tell you if you do not fit the vacancies here, it's all right. You have an opportunity to upskill yourself, reskill yourself. The event brought job opportunities from government agencies, corporate organizations, and private companies under one roof. Organizers said job seekers only needed to show up, explore the options, and leave with a fresh perspective on career development. I've got insights on in which department or sectors I may be interested in, and due to my insights on the first day, I have come here in the second day to submit my applications in one of the sectors here. To this job fair gave me a very good opportunity to understand and broaden my knowledge on different job opportunities that are actually available. Coming here, we get to see many other job opportunities, get face-to-face consultancy that we don't get at home. Online ནང་ལུ་ང་བཅས་ཇོབ་ཨོ་པོར་ཅུ་ནི་ཊིས་འདི་ཚུ་ལ་ལུ་ For job seekers, events like this are a great opportunity because on online platforms, we often miss information about job openings and we are not always sure whether those opportunities still exist. Having all job opportunities available in one place makes the process much more convenient and efficient for job seekers. ང་བཅས་ཇོབ་སི་ཀརསི་གི་དོན་ལུ་ཨེ་ཕི་ཤེནཊ་དང་ཨི་ཟི་ཡར་འགྱོཝ་མས། The department said it plans to take the job fair to its regional offices in Trongsa, Mongar, Phuentsholing, Samrup Jongkhar, and Gelephu if all the vacancies are not filled. This is Devika Pradhan for BBS News. Bhutan cricket reached a historic milestone today. 22-year-old Sonam Yeshey scripted a world record with a sensational bowling performance in the ongoing Bhutan-Myanmar men's T20 bilateral series in Gelephu. The left-arm spinner from Trashigang delivered a magical spell, claiming eight wickets for just seven runs in his four overs against Myanmar. This remarkable feat surpasses the previous world record of seven wickets for eight runs held by a Malaysian cricketer, making Sonam the new record holder. Sonam's extraordinary performance played a decisive role in Bhutan sealing the bilateral series with a comfortable 3-0 victory over Myanmar today. དཔའ་ཉམས་བྱུང་ཞུ་ནི་ཨིན་ལགས། ཏེ་ད་ཝརལཌ་རི་ཀོཌ་བཟོ་མི་འདི་ང་རའི་དོན་དག་ལས་རྐྱངམ་ཅིག་མེན་ཞུ་ནི་ལགས། This achievement was possible because of my parents, who have always motivated and supported me throughout my cricket journey. I would also like to thank the government and the team management for their continued support. This world record is not just for me, it belongs to everyone. In my 8 years of playing cricket, I never imagined achieving something like this. I'll continue to work hard and aim to better my own record. ད་ལས་ཕར་འབད་རུང་ང་རའི་གི་རི་ཀོཌ་འདི་ང་རའི་བྲེཀ་རྐྱབ་ཚུགས་པའི་རེ་བ་ཡོད་ཞུ་ནི། A reminder of the main stories. His Majesty the King grants audience and tokha to participants of fourth GMC volunteer program. National Council adopts measures to strengthen healthcare system, forwards them to government for implementation. And Bhutanese national cricketer sets world record with sensational bowling performance. In the weather forecast, partly to mostly cloudy weather is expected across the country with a drop in temperature during the next three days. Gusty winds are likely in isolated places of the northern and western parts during the same period. That ends the news from BBS. All our stories are on our website bbs.bt and our social media pages. Thank you for being with us. In accordance with the Goods and Services Tax Act of Bhutan 2020, the Goods and Services Tax, GST, will be implemented effective 1st January 2026, replacing current sales tax regime. As provided under Section 6, Chapter 1 of the Act, the GST will supersede all existing laws, rules, regulations, notifications, and circulars that are inconsistent with its provisions. GST will apply to all taxable supplies and imports intended for consumption within Bhutan. All persons liable for GST registration are required to comply with the Act and its regulations, including provisions related to registration, invoicing, return filing, and tax payment. To ensure a smooth and effective transition to the GST system, officials from the department will be deployed in the field during the initial implementation phase to provide advisory services and facilitation support to GST registrants. The National Pension and Provident Fund announces vacancy for the position of Chief of the Portfolio Investment Division. Applicants must hold a minimum of a bachelor's degree in a relevant field from a recognized university. A master's degree is preferred. Candidates should have at least 10 years of active work experience, including a minimum of 3 years in a relevant field and proven leadership experience heading a division, unit, or section for at least 3 years. This position is offered on an initial 3-year contract, renewable for a second term subject to applicable conditions. Interested Bhutanese nationals who meet the eligibility criteria are invited to submit the application along with the required documents, either on hard form or soft form. For detailed terms of reference, application forms, and further information, please visit nppf.org.bt. The NPPF encourages capable professionals to come forward and be part of NPPF's continued commitment to sound governance and financial security for our members. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barap Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on the screen will be followed from Okolum. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 AM and it will be open on the same day at 2 PM. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 AM and it will be open on the same day at 2 PM. And the e-bids for the supply of BT/compound lighting must be submitted online on 9th of January 2026 before 11 AM and it will be open on the same day at 2 PM. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 AM and it will be open on the same day at 11 AM. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 AM and it will be open on the same day at 11 AM. For further clarification, please contact the procurement section at 02 322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, And all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, all entire experience of my youth in Ugyen Choling as a girl growing up there was with the language of Bum Tangkha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose which fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go to, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us, we had a lot of property, we had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that ལགས། And when you talk about your story, you're actually immortalizing all those life that was involved with you, starting from your aku lama to your parents, and even to the simple visitor who came to Ugyen Choling ལགས། So from all those people you have immortalized, on a very personal note, who do you wanna meet the most right now ལགས? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my aku lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now ལགས? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself, identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down its social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. In accordance with the Goods and Services Tax Act of Bhutan 2020, the Goods and Services Tax, GST, will be implemented effective 1st January 2026, replacing current sales tax regime. As provided under Section 6, Chapter 1 of the Act, the GST will supersede all existing laws, rules, regulations, notifications, and circulars that are inconsistent with its provisions. GST will apply to all taxable supplies and imports intended for consumption within Bhutan. All persons liable for GST registration are required to comply with the Act and its regulations, including provisions related to registration, invoicing, return filing, and tax payment. To ensure a smooth and effective transition to the GST system, officials from the department will be deployed in the field during the initial implementation phase to provide advisory services and facilitation support to GST registrants. The National Pension and Provident Fund announces vacancy for the position of Chief of the Portfolio Investment Division. Applicants must hold a minimum of a bachelor's degree in a relevant field from a recognized university. A master's degree is preferred. Candidates should have at least 10 years of active work experience, including a minimum of 3 years in a relevant field and proven leadership experience heading a division, unit, or section for at least 3 years. This position is offered on an initial 3-year contract, renewable for a second term subject to applicable conditions. Interested Bhutanese nationals who meet the eligibility criteria are invited to submit the application along with the required documents, either on hard form or soft form. For detailed terms of reference, application forms, and further information, please visit nppf.org.bt. The NPPF encourages capable professionals to come forward and be part of NPPF's continued commitment to sound governance and financial security for our members. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barp Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on your screen will be followed from Okolum. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 AM and it will be open on the same day at 2 PM. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 AM and it will be open on the same day at 2 PM. And the e-bids for the supply of BT/compound lighting must be submitted online on 9th of January 2026 before 11 AM and it will be open on the same day at 2 PM. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 32 2600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedon, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. Kuzuzangpo, you're watching the English news segment of the BBS. I'm Pupgem. In our main stories tonight, His Majesty the King grants audience and tokha to participants of fourth GMC volunteer program. National Council adopts measures to strengthen healthcare system, forwards them to government for implementation. And Bhutanese national cricket player sets world record with sensational bowling performance. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck are in Gelephu for the fourth GMC volunteer program. More than 10,000 volunteers took part in the fourth round, which began on Tuesday. Today, His Majesty granted tokha to volunteers working across Gelephu on the final day of the program. While in Gelephu yesterday and today, His Majesty also granted audiences to Pelsups of the first and second batches stationed in Gelephu. The fourth volunteer program involved works along major trail routes, including the Lotus Born Trail and the Mindfulness Trail, as well as environmental and site development activities at other locations across Gelephu. Volunteers in this phase came from across the country and included students, civil servants, professionals, members of monastic institutions, armed force personnel, villagers, and residents of Gelephu. Sonam Pem for BBS News. The joint sitting of the Parliament today adopted 12 recommendations to improve water, sanitation and hygiene wash facilities in government schools. 10 recommendations were from the Royal Audit Authority and two additional recommendations from the Public Accounts Committee. The recommendations cover constructing and repairing toilets, improving access to water and providing inclusive wash facilities for students with disabilities. The House also agreed to form a committee to oversee implementation. The committee will report on its progress in the winter session of the Parliament. ཆུའི་ལས་ཁུངས་ནུས་ཤུགས་ལྷན་ཁག་འོག་ལུ་ཨིན་མས། དེ་ལས་འདི་གིས་ད་ཆུ་གི་ད་གཞི་རྟེན་མཁོ་ཆས་ཚུ། The Department of Water falls under the Ministry of Energy and Natural Resources, while the Ministry of Infrastructure and Transport is responsible for constructing water-related infrastructure, and the Ministry of Education and Skills Development plays a key role in implementation. The participation of the Ministry of Health would also be beneficial. These four ministries will form a committee to implement the adopted recommendations. The committee will assess budgetary requirements and infrastructure needs, including identifying schools that require reliable water supply and adequate sanitation facilities, and submit its report to the Public Accounts Committee. ཏེ་ང་བཅས་ནཱ་དམངས་གཙོ་ཚོགས་ཆུང་ལུ་ཕུལ་ནི་ཡོདཔ་ཅིག་སྦེ་ད་གྲོས་ཏེ་ཨ་ནི་སྦེ་ཆེ་གེ་ཟེར་ཞུ་ནི་ལགས། The National Council adopted the review report of the healthcare system yesterday. The report, which proposes eight measures to strengthen the country's healthcare system, will now be forwarded to the government for implementation. The Economic Affairs Committee presented the review report outlining recommendations focused on managing and retaining human resources, healthcare policies and financing, advancing digital healthcare and procurement system, among others. The recommendations were largely centered around strengthening human resources. The committee proposed revising the existing service obligations for doctors and other health professionals. The committee noted that MBBS graduates enrolling in postgraduate programs at the Gyaltsen Gyalpo University of Medical Sciences of Bhutan has declined over the years, largely due to long years of service obligations. The committee also proposed competitive remuneration packages and career development opportunities, especially for critical healthcare professionals. ད་ཁོང་ནཱ་མེ་ཌི་ཀལ་སི་པེ་ཤ་ལིསཊ་མཁས་མཆོག་ཀི་རི་ཊི་ཀལ་ཡོད་མི་འདི་ཚུ་རྒྱལ་ཁབ་ནང་ལུ་བཞག་དགོ་པས་ཟེརཝ་ད་ལུ་ཏེ་འདི་ཚུ་ཏེ། When we talk about retaining the specialist doctors and experts in the country, we can only keep them through incentive. It is not feasible to create laws that will restrict them from doing anything. That's why, even if the pay commission comes in the future, this is a priority to keep them motivated. ཏེ་ཨིན་ཅི་མིན་ཅི་ང་བཅས་ཀྱི་ཚོགས་ཁང་གི་ཁ་ཐུག་ལས་ཏེ་གཙོ་རིམ་ཅན་ཅིག་སྦེ་ཏེ་བརྩི་མཐོང་བསྐྱེད་ནི་གི་ཕྱིར་དུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། While the House endorsed all these proposals, some members expressed their concerns over how effectively these recommendations would ensure retention of health professionals. ད་མང་ཤོས་ཅིག་ཨེ་ཊི་རི་ཤཱན་རེཊ་འདི་ང་བཅས་ར་གི་ལས་སྡེ་ཁག་སོ་སོ་ནང་གཟིགསཔ་འདྲཝ་ཅིག་འབད་བ་ཅིན། The highest attrition rate is observed in the health sector, followed by education. Despite providing professional allowances from the country's already limited resources, many have still chosen to resign. Therefore, when we propose additional professional allowances, how certain can we be that they will remain in service and perform their duties with dedication? ད་རུང་ང་བཅས་ཀྱི་ནང་ལུ་ཐེབས་ཕུལ་དགོ་པས་ཟེརཝ་ད་ལུ་ཐུགས་བསམ་ཅིག་ག་དེ་སྦེ་བཞེས་ག་ཟེར། The eminent member also proposed privatizing certain healthcare services as an additional recommendation, which the committee approved. ད་ཨ་ནི་འདི་ཚུ་ཏེ་ང་བཅས་ར་སྒེར་སྡེ་ལུ་སྤྲོད་དཔ་འདྲཝ་ཅིག། This approach is referred to as sustainable health financing or partnership in health, which involves handing over certain healthcare services to private clinics. If implemented, treatments can be provided within the country, reducing the need for foreign currency expenditure on overseas treatments and creating job opportunities domestically. ཁྱད་ཆོས་འདི་ཚུ་ལས་ཁོང་ལུ་གཡོག་གི་གོ་སྐབས་འོང་ནི་མས་ཟེར། The House endorsed all seven recommendations of the Economic Affairs Committee, along with the additional recommendation submitted by eminent member Phuntsho Rabten. 22 MPs of the 23 present during the deliberation voted in favor of the adoption of the review report. Namgay Dem, BBS News. Village health workers in Chukha have emphasized the need for training, considering the responsibilities they shoulder in delivering primary health care at the community level. During a 12-day intensive training program held recently in Sinchula, the participants said such capacity-building initiatives are crucial to ensure timely and accurate service delivery and to prevent potential mishaps. ཕྱག་ཞུཝ་ད་ལུ་ད་ནི་མ་འདྲཝ་ཅིག་ར་ཡོད། འབྲས་བུ་མ་འདྲཝ་ཅིག་ར་བྱུང་མས། Nearly 60 village health workers from all 11 gewogs of Chukha received training in a range of areas, including disability, nutrition, palliative care, child health, and first aid, among others. Participants said such timely training are essential to meet evolving health needs in a changing environment. ད་མི་དང་ཀུན་མཉམ་གཅིག་ཟེར་སླབ་སྡོད་སླབ་སྲོལ་ཡོད་དོ་གི་འདྲ་བས་ལགས། ཏེ་སྟབས་མ་We never know what will happen to us. During emergencies and especially in places away from health centers, it is our responsibility to save lives before the health workers arrive. And to do that, there are many things we should know. So I feel such trainings are really important to build the capacity of the village health workers. གཞུང་གི་སྦྱོང་བརྡར་གནང་བ་ཅིན་མི་ཚེ་ལུ་གནམ་མེད་ས་མེད་ཏེ་ག་ར་ལུ་ཁེ་ཕན་འབྱུང་ནི་ཨིན་པས། ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནང་ལས་ཡོན་ཏན་འདི་ཚུ་བྱུང་གི། We got lots of knowledge from the training. The knowledge won't remain just within us. We will practice it after we go back to our villages because we are like a bridge between people and health service providers. It is our responsibility to make people aware. དེ་འབདཝ་ད་ང་བཅས་ཀྱི་ཡོན་ཏན་འདི་ང་བཅས་ཀྱི་གཡུས་ཁར་འགྱོ་ཞིནམ་ལས་ཏེ་ད་ང་བཅས་ཀྱི་ཡོན་ཏན་འདི་སྤྱོད་དེ་མི་སེར་ལུ་གོ་བ་བརྡ་སྤྲོད་འདི་ཚུ་སྤེལ། གཡུས་ཁ་ལུ་འགྱོ་སྦེ་ལགས། ང་བཅས་ཀྱིས་ད། Now, as we go back to our villages, we will create awareness on different topics such as nutrition and prenatal and antenatal care. It will be helpful if we get more trainings like this. འདི་ཚེ་ག་ཟ་འབྱུང་དགོ་པས་ན། Health officials say such trainings are crucial given the important role village health workers play in bridging communities and the health system. ལྕོགས་གྲུབ་དང་ཏེ་ཨ་ནི་ཡར་རྒྱས་གཏང་དགོ་པ་ཅིན་འདི། We all know how important these village health workers are. Considering this, it is important to provide them with trainings in order to build their capacities. We should train them at least once in a year or two. It may not be possible to give comprehensive training like this, but it is important to give them refresher courses. ཀོརསི་ཟེར་སླབ་མི་ཨ་ནི་ཁ་སྐོང་གི་སྦྱོང་བརྡར། The training, supported by the UNICEF, is aimed to strengthen community-level health services by enhancing knowledge, skills, and confidence. Health officials say continued investment in training village health workers will be key to ensuring timely, safe, and reliable health care for communities. For village health workers, continued training means being better prepared to protect lives, often before help arrives. For Kinley Dem in Chukha, Tashi Dekar, BBS News. Many villages across the country are built on hilltops, far from natural water sources. For residents, accessing clean drinking water has long been a daily challenge. In Shajula village of Kengkhar Gewog in Mongar, that long-standing problem has now been addressed with a flagship project now pumping water from the valley. Shajula village sits on a hilltop, nearly 10 kilometers uphill from the Kengkhar Gewog office. The settlement began as a retreat site for lay monks and their spouses. Over time, their families grew into a small community of 10 households. For decades, fetching water was a daily struggle. 60-year-old Sherab Zangmo, whose forefathers were among the first settlers, recalls spending hours collecting drinking water from a pond downhill. With no nearby water source, the villagers had no choice. རི་མོ་ག་ད་ག་ལོ་རང་ཚོ་ལ་ཡོ་ལ་པོ་གོ་ལ་ད་ས་གི་ཕན་ཚོ་ག་ལ། When I was little, fetching water from a place called Pagola was very difficult. There was another source too, but water wasn't always available. Sometimes we had to rush and even sleep there waiting for it. We had no containers and had to carry water in bamboo baskets. Even my children struggled. The villagers later tried rainwater harvesting. They stored water in large containers, which helped only slightly. The construction of a farm road a few years ago eased the hardship. It allowed them to transport water by vehicle. ཐལ་ལ་ཉིང་ཨའི་བུ་40ཕང་འགྱོཝ་མས་ལགས། ཉིང་འོ་ཉ་40ཨའི་དྲན་མེད་གང་གི་ག་ད་རང་རི་ད་གང་ལས་ཆོ་ལ་གོ་མ། I am 40 now, and I clearly remember the water shortage we faced. We used to walk over 2 hours to Yuldari and carry water back on our backs. After the farm road was built, we fetched water using Bolero pickup trucks for 4 to 5 years, spending up to ngultrum 9,000 a year. ཉིང་པོ་སྟོང་ཕྲག་55ག་ཉིང་རི་ཡ་ཏབ་རུང་ངོ་འཇམ་ཆོ་བོ་ལེ་རོ་ག། Today, the situation has changed. The Ministry of Infrastructure and Transport has constructed a large reservoir above the village. Water is pumped from the valley through a series of pumping stations. The system supplies water to Shajula and more than 42 households in Tongla Zitebi and Kidapari Yudari Chiwogs. The water flagship project cost nearly 40 million ngultrum. Authorities handed it over to the community at the end of last year. We used to store water from washing vegetables and reuse it for toilets. Now, with reliable pumps and tanks, life has improved. I can even use the water for my kitchen garden and grow vegetables. There are seven pump houses, each with a reservoir tank. It takes over half an hour to fill a tank, and from each stage, we pump the water to the next station at a higher elevation. We repeat this process manually until the water reaches the final reservoir. We have committee member doing it. From there, it is distributed to Tongla, Kidapari, and Yuldari villages. Despite the relief, residents worry about sustainability. With climate change becoming more visible, they fear the water source at Sungkari could dry up. They also worry about damage to the pumps. The Gewog office continues to search for alternative water sources. It is also exploring ways to restore dried up springs. ད་ལྟོ་དཀའ་ངལ་འདི་ང་བཅས་ཀྱི་སྐབས་སུ་བབ་པ་ལུ་འདི་ང་བཅས་ཀྱི་ད་འཕྲུལ་ཆས་པམཔ། For now, we have addressed the water issues in most gewogs using pump technology, but we cannot rely on it entirely, so we are looking for long-term solutions. We are working closely with relevant offices to develop catchment areas and revive old water sources. ཧེ་མ་ཡོད་མི་འདི་ཚུ་ཡང་ཏེ་ཉམས་འགྱོ་མི་འདི་ཚུ་ཡང་ཏེ་ལོག་སྟེ་ད་ང་བཅས་ཀྱིས་འཛིན་སྐྱོང་འཐབ་པའི་བསྒང་ར་ཡོད་ཟེར་ཞུ་ནི་ཨིན། The Gewog office has also appealed to concerned agencies to waive electricity charges for running the pumps. The monthly bill comes to around 9,000 ngultrum. Officials say it is unfair for these communities to pay for water when people elsewhere get it for free. They are seeking a sustainable funding arrangement to keep the taps running. For Namgay Wangchuk in Mongar, Namgay Dem, BBS News. After nearly 6 years, the National Job Fair returned to the capital with a fresh approach. This time, beyond job placement, the initiative emphasized long-term career building. The Ministry of Industry, Commerce and Employment stated that the fair aimed to support job seekers through career counseling, labor market information and guidance based on individual interests and expectations. The two-day event ended today. The National Job Fair offered over 2,500 vacancies, along with career guidance and counseling booths. In line with the National Job Fair's theme, Breaking Stereotypes, Rethinking Career, the Department of Employment and Entrepreneurship under the ministry set up a dedicated career guidance booth to help job seekers explore career options and get advice. We have a counselors, a trained counselors, so they will be, firstly, they will be providing a interview tips for the job seekers, so that when job seekers visit and look for a vacancy, then they can take those interview tips. Then we have a review of resume and CV. We also have many games related to career, such as career board games, card games, and we also have a personality matching games using the Holland code. This edition, the department adopted a different approach, shifting the focus from job searching to career building. Officials said the booth was designed to encourage direct interaction with counselors. They said it's not only about searching for a job, it's about building careers. So we would actually, as a department and as a ministry, we would like to be there for job seekers, to provide career counseling, to provide information on the labor market, to actually guide and see what are their interests, what are their expectations, so that we can guide them on the right track, so that they can find careers that are meaningful and that they enjoy. The DHI companies and other companies here to advocate you all on the recruitment pathway post in their companies. We also have the Royal Civil Service Commission on board to give you career guidance on the civil service job. We have the training providers there to tell you if you do not fit the vacancies here, it's all right. You have an opportunity to upskill yourself, reskill yourself. The event brought job opportunities from government agencies, corporate organizations, and private companies under one roof. Organizers said job seekers only needed to show up, explore the options, and leave with a fresh perspective on career development. I've got insights on in which department or sectors I may be interested in, and due to my insights on the first day, I have come here in the second day to submit my applications in one of the sectors here. This job fair gave me a very good opportunity to understand and broaden my knowledge on different job opportunities that are actually available. Coming here, we get to see many other job opportunities, get face-to-face consultancy that we don't get at home. Online ནང་ལུ་ང་བཅས་ job opportunities འདི་ཚུ་ལ་ལུ། For job seekers, events like this are a great opportunity because on online platforms, we often miss information about job openings and we are not always sure whether those opportunities still exist. Having all job opportunities available in one place makes the process much more convenient and efficient for job seekers. ང་བཅས་ job seekers གི་དོན་ལུ་efficient དང་ easier འགྱོཝ་མས། The department said it plans to take the job fair to its regional offices in Trongsa, Mongar, Phuentsholing, Samdrup Jongkhar, and Gelephu if all the vacancies are not filled. This is Devika Pradhan for BBS News. Bhutan cricket reached a historic milestone today. 22-year-old Sonam Yeshey scripted a world record with a sensational bowling performance in the ongoing Bhutan-Myanmar men's T20 bilateral series in Gelephu. The left-arm spinner from Trashigang delivered a magical spell, claiming eight wickets for just seven runs in his four overs against Myanmar. This remarkable feat surpasses the previous world record of seven wickets for eight runs held by a Malaysian cricketer, making Sonam the new record holder. Sonam's extraordinary performance played a decisive role in Bhutan sealing the bilateral series with a comfortable 3-0 victory over Myanmar today. དཔའ་ཉམས་བྱུང་ཞུ་ནི་ཨིན་ལགས། ཏེ་ད་ཝརལཌ་རི་ཀོཌ་བཟོ་མི་འདི་ང་རའི་དོན་དག་ལས་རྐྱངམ་ཅིག་མེན་ཞུ་ནི་ལགས། This achievement was possible because of my parents, who have always motivated and supported me throughout my cricket journey. I would also like to thank the government and the team management for their continued support. This world record is not just for me, it belongs to everyone. In my 8 years of playing cricket, I never imagined achieving something like this. I'll continue to work hard and aim to better my own record. ད་ལས་ཕར་འབད་རུང་ང་རའི་གི་རི་ཀོཌ་འདི་ང་རའི་བྲེཀ་རྐྱབ་ཚུགས་པའི་རེ་བ་ཡོད་ཞུ་ནི། A reminder of the main stories. His Majesty the King grants audience and tokha to participants of fourth GMC volunteer program. National Council adopts measures to strengthen healthcare system, forwards them to government for implementation. And Bhutanese national cricketer sets world record with sensational bowling performance. In the weather forecast, partly to mostly cloudy weather is expected across the country with a drop in temperature during the next 3 days. Gusty winds are likely in isolated places of the northern and western parts during the same period. That ends the news from BBS. All our stories are on our website bbs.bt and our social media pages. Thank you for being with us. accordance with the Goods and Services Tax Act of Bhutan 2020, the Goods and Services Tax, GST, will be implemented effective 1st January 2026, replacing current sales tax regime. As provided under Section 6, Chapter 1 of the Act, the GST will supersede all existing laws, rules, regulations, notifications, and circulars that are inconsistent with its provisions. GST will apply to all taxable supplies and imports intended for consumption within Bhutan. All persons liable for GST registration are required to comply with the Act and its regulations, including provisions related to registration, invoicing, return filing, and tax payment. To ensure a smooth and effective transition to the GST system, officials from the department will be deployed in the field during the initial implementation phase to provide advisory services and facilitation support to GST registrants. The National Pension and Provident Fund announces vacancy for the position of Chief of the Portfolio Investment Division. Applicants must hold a minimum of a bachelor's degree in a relevant field from a recognized university. A master's degree is preferred. Candidates should have at least 10 years of active work experience, including a minimum of 3 years in a relevant field and proven leadership experience heading a division, unit, or section for at least 3 years. This position is offered on an initial 3-year contract, renewable for a second term subject to applicable conditions. Interested Bhutanese nationals who meet the eligibility criteria are invited to submit the application along with the required documents, either on hard form or soft form. For detailed terms of reference, application forms, and further information, please visit nppf.org.bt. The NPPF encourages capable professionals to come forward and be part of NPPF's continued commitment to sound governance and financial security for our members. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha-Trashigang PNH. Therefore, the aforementioned road closure timing on your screen will be followed from Okolum. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 a.m. and it will be open on the same day at 2 p.m. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 a.m. and it will be open on the same day at 2 p.m. And the e-bids for the supply of BT/compound lighting must be submitted online on 9th of January 2026 before 11 a.m. and it will be open on the same day at 2 p.m. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 32 2600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedon, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, the Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, a Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew Even though I was away in school, you know, 9 months of the year, then later on I was in college, but this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, my great-grandmother used to have a house like this. My great-grandfather knew of a house like this. So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthang kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true, at least from my point of view, Everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus, and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but to finalize the chapters and finalize the incidents that I want, I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation, But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up, and then losing her early in life, how did you relate with her strongly, and how did it make you into a person you are right now, la? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have Even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. In accordance with the Goods and Services Tax Act of Bhutan 2020, the Goods and Services Tax, GST, will be implemented effective 1st January 2026, replacing current sales tax regime. As provided under Section 6, Chapter 1 of the Act, the GST will supersede all existing laws, rules, regulations, notifications, and circulars that are inconsistent with its provisions. GST will apply to all taxable supplies and imports intended for consumption within Bhutan. All persons liable for GST registration are required to comply with the Act and its regulations, including provisions related to registration, invoicing, return filing, and tax payment. To ensure a smooth and effective transition to the GST system, officials from the department will be deployed in the field during the initial implementation phase to provide advisory services and facilitation support to GST registrants. The National Pension and Provident Fund announces vacancy for the position of Chief of the Portfolio Investment Division. Applicants must hold a minimum of a bachelor's degree in a relevant field from a recognized university. A master's degree is preferred. Candidates should have at least 10 years of active work experience, including a minimum of 3 years in a relevant field and proven leadership experience heading a division, unit, or section for at least 3 years. This position is offered on an initial 3-year contract, renewable for a second term subject to applicable conditions. Interested Bhutanese nationals who meet the eligibility criteria are invited to submit the application along with the required documents, either on hard form or soft form. For detailed terms of reference, application forms, and further information, please visit nppf.org.bt. The NPPF encourages capable professionals to come forward and be part of NPPF's continued commitment to sound governance and financial security for our members. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on the screen will be followed from Okolum. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 a.m. and it will be open on the same day at 2 p.m. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 a.m. and it will be open on the same day at 2 p.m. And the e-bids for the supply of BT/compound lighting must be submitted online on 9th of January 2026 before 11 a.m. and it will be open on the same day at 2 p.m. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 32 2600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedon, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future.